ཡ་ལགས་སོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་སྨོ་ལགས། ད་བློན་པོ་ཏི་ཁ་འདི་གིས་ཏེ་ད་ཧོར་ཕྱི་པའི་གི་དཔོན་ར་ཟུམ་རྒྱལ་པོ་ཟེར་མི་འདི་ལུ་དེ་ལས་ཏེ་དམག་གི་འཇམ་གླིང་དེ་ལས་ཏེ་དགོ་པའི་གི་ཞུ་བ་ཏེ་གླུ་ཅིག་བཏང་ཡི་ཟེར་ཨ་ནི་བཞག་ཡི་སྨོ་ལགས། ད་ཁོ་གིས་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན། ཐེའུ་རང་དཀར་ནག་ཁྲ་གསུམ་མཁྱེན། སྡང་དགྲ་ཆམ་ལ་ཕབ་པར་མཛོད་ཟེར། ད་ང་དགྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ཧོར་ཨ་ཆེན་ཧོར་གྱི་ས་ཆ་ལས་ཏེ་བཀའ་བློན་ཏི་ཁ་བློན་ཆུང་ཟེར་མི་འདི་ང་ཨིན་ཟེར། ཏེ་ང་མི་རབས་ལས་མི་རབས་སྦེ་དེ་ལས་ཏེ་ཧོར་གུར་དཀར་གྱི་དཔོན་གྱི་ཏེ་བློན་པོ་སྦེ་ཨ་ནི་སྦེ་འོང་མི་གི་ཏེ་དཔོན་གུར་དཀར་རྒྱལ་དཔོན་རབས་རྒྱལ་རབས་ལུ་ང་ཏི་ཁ་བློན་ཆུང་གི་བློན་པོ་གི་བརྒྱུད་པ་ཏེ་ཨ་ནི་སྦེ་ར་མ་ཆད་པར་འོངམ་ཅིག་ཨིན་ཟེར་སླབ་མས། ད་ཁྱེད་ད་རིས་ང་ལུ་གསན་ད་ཟེར་སླབ་མས། ད་དཔོན་གུར་དཀར་རྒྱལཔོ་ཁོ་ཏེ་བཞུགས་ནི་འདི་ཏེ་ཁོ་རའི་གི་ཕོ་བྲང་མཁར་མི་འགྱུར་དངུལ་རི་ཁྲབ་རྫོང་གི་ནང་ན་ལུ་ཏེ་སྐུ་ལུ་འགྱུར་བ་མེད་པར་སྦེ་དེ་ལས་ཏེ་ཕོ་བྲང་གི་ནང་ན་གི་བཅུད་སྦེ་ར་ཏེ་ཨ་ནི་སྦེ་ར་བཞུགས་ཡོད་ཟེར། ཏེ་དེ་ནང་ལུ་ཡང་ཏེ་ཧོར་གྱི་བ་དུར་དང་ཤན་པ་འདི་ཚུ་གིས་མཐའ་བསྐོར་ཏེ་གི་སྦེ་ར་ཏེ་ཨ་ནི་སྦེ་ཁོ་ལུ་སྐུ་ལུ་འགྱུར་བ་མེད་པར་སྦེ་ར་ཏེ་ཨ་ནི་སྦེ་བཞུགས་ཡོད། ཏེ་ཨ་ནི་བཟུམ་གྱི་དཔོན་འདི་གིས་བཏང་མི་གི་ཏེ་བང་ཆེན་འདི་ང་ཨིན་ཟེར་མས། ད་དོན་དག་ག་ཅི་སྨོ་ཟེར་བ་ཅིན་ཏེ་དོན་དག་ངོ་མ་འདི་ག་ཅི་གི་དོན་དག་ལུ་འོངམ་སྨོ་ཟེར་བ་ཅིན་ཏེ་ཤར་གླིང་དཀར་སྟོད་སྨར་ཁམས་གླིང་གི་དམག་འདི་དེ་ལས་ཏེ་ད་ཧོར་བྱང་གི་དམག་སྟབས་གཅིག་སྦེ་ཏེ་ང་བཅས་ཀྱི་གླིང་གི་ས་གོ་ནང་ལུ་ཧོར་གྱི་ས་གོ་ནང་ལུ་ཏེ་ཨ་ནི་སྦེ་དེ་ལས་ཏེ་ལོ་ཐོག་འདི་ཚུ་སེརཝ་གིས་མནན་དོ་བཟུམ་སྦེ་ཏེ་ཨ་ནི་སྦེ་མནན་ཏེ་གི་སྦེ་ཏེ་ཨ་ནི་སྦེ་ཐོན་ཡི་ཟེར། ད་འདི་ཚུ་གི་དམག་འདི་ཚུ་ལུ་བརྟེན་ཞིནམ་ལས་ཏེ་ས་ཁ་གི་ཕོ་གྱོག་མོ་འདི་ཚུ་ཏེ་ཐག་ཟིན་མེདཔ་སྦེ་ད་ཨ་ནི་སྦེ་གུར་དཀར་རྒྱལ་པོའི་གི་ཕོ་བྲང་འདི་མཐའ་བསྐོར་ཏེ་གི་སྦེ་ད་ཨ་ནི་སྦེ་ཡོད་ཟེར། ད་དེ་ལས་ཏེ་དམག་འཐབ་པའི་གི་བར་ན་ཀོ་ལུ་ཏེ་ཧོར་གྱི་བ་དུར་དང་ཤན་པ་དྲག་དྲགས་འདི་ཚུ་ཏེ་ལེ་ཤ་ཅིག་ར་ད་ཨ་ནི་སྦེ་ཤོར་སོ་ཡི་ཟེར། ད་དམག་གཞན་མི་འདི་ཚུ་འདི་ཏེ་ཤོར་ཡི་གི་ལོ་རྒྱུས་ར་སླབ་མི་དགོ་ཟེར། ད་ཧོར་གུར་དཀར་རྒྱལཔོ་འདི་ཏེ་ཉིམ་དང་ཟླཝ་བཟུམ་ཅིག་བཞག་པ་ཅིན་ད་གླིང་གི་དམག་འདི་དགྲ་ཁྱབ་འཇུག་བཟུམ་ཅིག་གཟའ་སྒྲ་གཅན་བཟུམ་ཅིག་གིས་སྦེ་ད་ཨ་ནི་སྦེ་མནན་ཏེ་གི་སྦེ་ཏེ་སྟབས་མ་བདེཝ་ཨ་ནི་སྦེ་བྱུང་དོ་ཟེར། ད་དེ་ལས་ཏེ་ཧོར་གྱི་བ་དུར་ཤན་པ་དྲག་དྲགས་འདི་ཚུ་ཏེ་རིམ་པ་བཞིན་དུ་རྫོགས་དོ་ཟེར། ད་དོ་རུང་ནཱ་ལས་ཕར་ད་དེ་གི་སྦེ་ཏེ་ག་དེ་སྦེ་འོང་ག་དེ་ལས་ཏེ་སླབ་ར་མི་ཤེས་པས་ཟེར། ད་དེ་ལས་ཏེ་ནམ་མཁའ་ལུ་ཏེ་ཧོར་གྱི་རྒྱལ་ཁབ་འདི་ནང་ལུ་ནམ་མཁའ་ལུ་ལྟས་ངན་པའི་གི་ལྟས་ངན་གྱི་ལེ་ཤ་ཅིག་ར་ཆགས། ས་གཞི་ལུ་བཅུད་འདི་ཚུ་དང་གཡང་འདི་ཚུ་ཉམས། ད་ཨ་ནི་སྦེ་ཡོད་པའི་ཁར་ལུ་ཏེ་གངས་དཀར་དཔའ་ལོ་ཟེར་ཁཝ་ཞུ་ནི་ར་མེད་པའི་གི་ཏེ་ཨ་ནི་སྦེ་ཡོད་དོ་མས། ད་དེ་ཚུ་དེ་ལས་ཏེ་ཨ་ནི་སྦེ་ཞུ་འགྱོ་སྟེ་གི་སྦེ་ལྟས་ངན་པ་ཤར་ཏེ་གི་སྦེ་ཏེ་ཞུ་ནི་མེད་པའི་གི་ཁཝ་འདི་ཚུ་ཞུ། ད་དེ་ལས་ཏེ་ཅོག་ལེ་བཀྲ་ཐང་ཟེར་ད་ཨ་ནི་རི་ད་ཨ་ནི་ཚུ་ཡོད་དོ་མས། གནམ་མེད་ས་མེད་ཏེ་ལྟ་བུ་ན་བུ་ར་ཉམས་དགའ་ཏོག་ཏོ་སྦེ་བཀྲག་དང་ཉམས་ནི་མེད་པར་སྦེ་འགྱུར་བ་མེད་པར་སྦེ་སྡོད་ནི་གི་དེ་ལས་ཏེ་ད་རི་ཡོད་དོ་མས། ཨ་ནི་འདི་ཚུ་ཉམས། ད་དེ་ལས་ཏེ་ཧོར་གྱི་ཆུ་འདི་ཚུ་དེ་ལས་ཏེ་མི་བསད་བསད་པའི་གི་ཁྲག་གིས་སྦེ་དེ་ལས་ཏེ་ཆུ་གི་ཁ་དོག་འདི་ཚུ་འགྱུར། ད་ཨ་ནི་བཟུམ་སྦེ་ཏེ་མདོར་བསྡུ་བ་ཅིན་ཏེ་བཟང་པོའི་གི་ལྟས་མེན་པར་ངན་པའི་གི་ལྟས་ངན་པ་ལེ་ཤ་ཨ་ནི་སྦེ་ཤར་ཏེ་གི་སྦེ་ཡོད་ཟེར་མས། ད་ཨ་ནི་འབད་ནི་འདི་གིས་ད་མཇུག་ནམ་མཇུག་ལུ་དེ་ལས་ཏེ་ཧོར་ལུ་ཏེ་ག་དེ་སྦེ་ཐོན་ག་ག་དེ་སྦེ་འོང་ག་རྩ་དང་སྤུ་ལས་ར་མི་ཤེས་པས་ཟེར། ད་ཨ་ནི་བཟུམ་གྱི་མི་འདོད་པ་ཐོག་ཏུ་མ་བབས་པ་ཏེ་མི་དགོ་མི་གི་ལྟས་ངན་སྟབས་མ་བདེཝ་ལེ་ཤ་ཅིག་ར་ཧོར་ལུ་ཨ་ནི་སྦེ་ཤར་ནི་ཡོད་ཟེར། ད་ཨ་ནི་འདི་ཚུ་ད་ཧོར་གྱི་རྒྱལ་ཁམས་ནང་ལུ་དེ་ལས་ཏེ་སྟབས་མ་བདེཝ་ཨ་ནི་སྦེ་བྱུང་མི་གི་ལོ་རྒྱུས་ཨིན་ཟེར། ད་ནཱ་ལས་ཕར་ད་ཏེ་ག་དེ་སྦེ་འབད་དགོཔ་སྨོ་ཟེརཝ་ད་ལུ་ཏེ་ང་ནཱ་དཔོན་གུར་དཀར་རྒྱལཔོ་འདི་གིས་བཏང་ད་པའི་ཏེ་བཏང་མི་གི་དོན་དག་ངོ་མ་འདི་ག་ཅི་སྨོ་ཟེར་བ་ཅིན་ད་དཔོན་གུར་དཀར་རྒྱལཔོ་འདི་གིས་ཕར་ལས་དེ་ལས་ཏེ་བཀའ་དེ་སྦེ་གནང་སྟེ་ཡོད་ཟེར། བཀའ་གནང་མི་འདི་ཏེ་ང་ནཱ་ལུ་བང་ཆེན་སྦེ་བཀའ་འདི་བཅུག་འོང་ནི་ཨིན་ཟེར། ད་འདི་ནང་ལུ་ག་དེ་སྦེ་ཡོད་ཟེར་བ་ཅིན་དེ་ལས་ཏེ་འབད་ཚུགས་པ་ཅིན་ཉིནམ་ནངས་པ་ར་ཟེར། འབད་མ་ཚུགས་པའི་གི་དེ་ལས་འབྲིང་བཟུམ་ཅིག་འབད་བ་ཅིན་གནངས་ཚེ། དེ་འབད་མ་ཚུགསཔ་བཟུམ་ཅིག་འབད་བ་ཅིན་ཨ་ནི་གཞེས་ཚེ་ནངས་པ་གནངས་ཚེ་གཞེས་ཚེ་གསུམ་གྱི་ནང་འཁོད་ལུ་འདི་ཨིན་ཅི་མིན་ཅི་ར་ཁྱོད་ར་ཟུམ་རྒྱལ་པོའི་གི་གཙོས་པའི་གི་ཏེ་ཧོར་ཕྱི་རོལ་པའི་གི་དམག་ཤོག་ཁ་གསུམ་ཡོད་ཟེར། དམག་འབུམ་གསུམ་ཡོད། ཨ་ནི་དང་བཅས་པ་སྦེ་ཏེ་ཨིན་ཅི་མིན་ཅི་ར་དེ་ལས་ཏེ་ཧོར་ལུ་ཏེ་ལྷོདཔ་སྦེ་ཏེ་འོང་དགོ་ཟེར། ཏེ་ཕར་འོང་ཞིནམ་ལས་ ཏེ་ཧོར་གྱི་དེ་ལས་ཏེ་དམག་འཐབ་པའི་གི་དེ་ལས་ཏེ་འཐབ་རོགས་དམག་གི་འཇམ་གླིང་སྦེ་ད་ཨ་ནི་སྦེ་འབད་དགོ་ཟེར། ཧོར་གུར་དཀར་རྒྱལཔོ་འདི་གིས་ཨ་ནི་སྦེ་བཀའ་གནང་སྟེ་གི་སྦེ་ཏེ་ང་ཨ་ནི་སྦེ་བཏང་བཏངམ་ཨིན་ཟེར། ཏེ་ཁྱེད་ཆ་ཁྱབ་ཕར་འོང་ཞིནམ་ལས་གླིང་གི་དམག་འདི་ཚུ་རྩ་བ་ལས་ར་ཤུལ་མེད་པར་ར་དྲི་ཟ་གི་གྲོང་ཁྱེར་བཟུམ་སྦེ་དེ་ལས་བཟོ་དགོ་ཟེར་ད་ཨ་ནི་སྦེ་གསུངས་ཡི་ཟེར། ཏེ་དེ་འབད་ནི་འདི་གིས་ཏེ་ང་ནཱ་འོང་མི་གི་དོན་དག་འདི་ཨ་ནི་ཨིན་ཟེར། ད་དེ་འབད་ནི་འདི་གིས་ཏེ་ཁྱོད་ཀྱིས་ཏེ་དེ་སྦེ་མ་བཞུགས་པར་དེ་འཕྲོ་ལས་ར་དམག་གི་བཀོད་རྒྱ་འདི་ཚུ་བཏང་ཞིནམ་ལས་ཞག་གསུམ་གྱི་ནང་འཁོད་ལུ་འདི་ཨིན་ཅི་མིན་ཅི་ར་ཅིག་ཧོར་ཕྱི་པའི་གི་དམག་འདི་དེ་ལས་ཏེ་ཧོར་གྱི་དེ་ལས་ས་གོ་ནང་ལྷོད་མ་ཚུགསཔ་བཟུམ་ཅིག་འབད་བ་ཅིན་དེ་ལས་ཏེ་དཔོན་གུར་དཀར་རྒྱལ་པོའི་གི་བཀའ་བཀྱོན་ནི་ཕོག་སྨ་རེ་ཟེར། དེ་འབད་ནི་འདི་གིས་ད་ང་གིས་ཞུ་མི་གི་གཏམ་འདི་ལུ་ཁྱོད་ཀྱིས་མ་གོ་མ་གསན་ཟེར། ཨ་ནི་སྦེ་མ་མཛད་ཟེར་མས། ར་ཟུམ་རྒྱལཔོ་ཁྱོད་ཀྱི་ཁ་ཐུག་ལས་ཨའོ་ང་གིས་འདི་ཚ་ཁ་མི་ཚུད་པས་ཟེར། ང་གིས་འདི་བཏང་མི་ཚུགས་ནི་མས་ཟེར་ཁྱོད་ཀྱིས་མ་གསུངས་ཟེར། ད་ཉིནམ་ནངས་པ་གནངས་ཚེ་གཞེས་ཚེ་གསུམ་གྱི་ནང་འཁོད་ལུ་ཨིན་ཅི་མིན་ཅི་ར་དམག་འདི་ཏེ་ད་ཁྱོད་ར་དང་བཅས་པ་སྦེ་ཏེ་འགྱོ་ཚུགསཔ་ཅིག་སྦེ་འབད་དགོ་ཟེར། ད་ཨ་ནི་སྦེ་ཏེ་བློན་པོ་ཏི་ཁ་བློན་ཆུང་འདི་གིས་ཨ་ནི་སྦེ་ར་ཟུམ་རྒྱལ་པོ་འདི་ལུ་ཞུཝ་ད་ལུ་ཏེ་ར་ཟུམ་རྒྱལ་པོ་འདི་མནོ་བསམ་ཅིག་བཏང་ཡི་ཟེར་མས། ཝའེ་ཏེ་ག་དེ་སྦེ་ཨིན་ན་སྨོ་ཟེར། གླིང་དང་ང་བཅས་ཧོར་ཕྱི་པ་གཉིས་ཀྱི་བར་ན་ཀོ་ལུ་སྟབས་མ་བདེ་བ་ག་ནི་ཡང་མེད་ཟེར། འཁོན་འཛིན་ནི་ག་ནི་མེད། ད་ལྟོ་ཚུན་ཚོད་ཀྱི་ནང་འཁོད་ལུ་གཅིག་གིས་གཅིག་ལུ་གནོད་པ་བཀལ་དགོཔ་མེད་ཟེར། ཏེ་ད་རིས་ང་ཨ་ནི་སྦེ་བལྟཝ་ད་ལུ་ཕྱི་ག་ནི་མེད་པར་གླིང་གིས་ཧོར་ལུ་དམག་རྐྱབ་སྦེ་མི་རྐྱབ་འོང་། གུར་དཀར་རྒྱལཔོ་འདི་མ་པ་ཁོ་རྒྱལཔོ་ཟེར་སླབ་པས། ཁོ་འབད་བཞག་འདི་ཉེས་ར་ཉེས། ཁོ་ལྟག་ལས་བཀལ་བ་ཅིན་ཏེ་ཞེན་མཐོ་ས་བཀལ། ཏེ་ཧུ་མ་གནམ་ཡར་ཟེར་སླབ་དོ་བཟུམ་འདི་ར་ཨིན་པས། ད་ཨ་ནི་སྦེ་འབད་དེ་གིས་སྦེ་ཁོ་གིས་ད་ཨ་ནི་སྦེ་ར་ཏེ་རྒྱལ་ཁབ་ཉམ་ཆུང་ཚ་ཁ་མ་ཚུད་མི་ཚུ་ཁོ་གིས་ཨ་ནི་སྦེ་ར་བང་ཅིག་བཙོང་མི། ད་རིས་ཀྱི་ཏེ་ཧེ་མ་ཕར་འབད་ཤུལ་མ་རོགས་ཀྱིས་ཚུར་ཨ་ནི་སྦེ་ཨེབ་འོངམ་ད་འབདཝ་ད་ལུ་ད་ཁོ་ར་གིས་སྟབས་མ་བདེཝ་འདི་ཁོ་ར་གིས་ར་ཏེ་ཉོ་ཉོཝ་གི་བཟུམ་ཅིག་འདུག་ཟེར། ཁོ་ར་གི་ཆོས་ཚོགས་ཀྱི་དགྲ་བཟུམ་ཅིག་འདུག་ཟེར། ད་ག་དེ་སྦེ་འབདཝ་དྲག་ག་ཟེར་མནོ་བསམ་བཏང་སྦེ་དེ་ལས་ཏེ་ག་དེ་སྦེ་ཨིན་རུང་དོ་རུང་ཏེ་ཁོ་གིས་སླབ་མི་ཏི་ཁ་བློན་ཆུང་གིས་སླབ་མི་འདི་བདེན་ག་མི་བདེན་ཟེར་ཚར་གཅིག་དོ་རུང་ལུ་དེ་གིས་སྦེ་བརྟག་ཞིབ་བྱེད་དགོ་པས་ཟེར་མནོ་བསམ་བཏང་སྦེ་ཞིནམ་དེ་ལས་ཏེ་ར་ཟུམ་རྒྱལ་པོ་འདི་གིས་དེ་ལས་ཏེ་བློན་པོ་ཏི་ཁ་འདི་ལུ་ཏེ་དེ་སྦེ་བཀའ་གནང་ཡི་ཟེར་མས། ཡ་ཡ་ཟེར། དེ་སྦེ་འབད་བ་ཅིན་བཏུབ་པས་ཟེར་མས། བཀའ་བློན་ཏི་ཁ་ལགས་ཟེར། ད་ང་ཨ་ནི་སྦེ་བལྟཝ་ད་ལུ་ལ་གི་རྒྱབ་ཁ་གི་རླུང་འདི་རོགས་ལ་གི་རྒྱབ་ཁ་སྡོདཔ་ད་ལུ་རང་གི་རི་འདི་དེ་བཞག་སྦེ་ལ་གི་རྒྱབ་ཁ་གི་རླུང་འདི་རི་ཚུ་གི་ལོགས་ལུ་རང་གིས་འབོ་འབོཝ་མེན་ན་ཟེར། དཔེ་ཨ་ནི་སྦེ་སླབ་སྟེ་ཡོད་དོ་མས། ཏེ་རི་གི་རླུང་འདི་རི་གིས་བཅད་སྡོདཔ་ད་ལུ་རི་རང་གིས་དེ་བཞག་པ་ཅིན་རླུང་འདི་རང་གི་རྒྱལ་ཁམས་ནང་ལུ་ཐོན་ར་ཐོན་འོང་ཟེར། རང་གི་ས་གོ་ནང་ལུ་ཐོན་ར་ཐོན་འོང་ཟེར་མས། ག་ཅི་ཨིན་རུང་རང་གི་སྟབས་མ་བདེཝ་འདི་རང་གིས་འབོ་འབོཝ་མེན་ན་ཟེར། རོགས་ཤར་གླིང་དཀར་སྟོད་ཀྱི་དམག་འདི་ཧོར་གྱི་རྒྱལ་ཁམས་ནང་ལུ་ག་ཅི་སྦེ་ཏེ་འོང་དགོཔ་སྨོ་ཟེར། འོང་དགོ་པའི་གི་རྒྱུ་མཚན་ར་མིན་འདུག་པ་ཡ་ཟེར་ཞིནམ་ད་ཁོ་གིས་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ལྷ་མཁྱེན་ནོ་བསྟོད་དོ་བདུད་ཀྱི་ལྷ། བྱེ་བ་དགུ་ཁྲི་མུན་པའི་ཚོགས། མཁྱེན་ནོ་བསྟོད་དོ་སྲིན་པོའི་ལྷ། ས་ཡ་འབུམ་བཟང་བྱེད་ཚོགས་ཟེར། མི་བཟོད་བདུད་ལ་མགོན་སྐྱབས་མཛོད་ཟེར། ད་ལྷ་བྱེ་བ་དགུ་ཁྲི་ཡོད་ཟེར་སླབ་མས། ཨ་ནི་ནང་བཞུགས་མི་གི་བདུད་ཀྱི་ལྷ། དེ་ལས་ཏེ་སྲིན་པོའི་གི་ལྷ་ཡོད་ཟེར་མས། ས་ཡ་དགུ་འབུམ། ཨ་ནི་འདི་ཚུ་ཏེ་ད་རིས་ང་བཅས་ལུ་སྐྱབས་དང་མགོན་མཛད་ད་ཟེར་སླབ་མས། ས་འདི་ས་ངོ་མ་ཤེས་བཟུམ་ཅིག་འབད་བ་ཅིན་ད་ང་བཅས་སེར་མོ་རོང་གི་ཡུལ་དོ་ཟེར་མི་འདི་ཨིན་ཟེར་སླབ་མས། ད་ཏེ་ཕོ་བྲང་འདི་ཚུ་ནམ་མཁའ་ལུ་མཐོ་ས་ས་སྦེ་གནམ་མེད་ས་མེད་ཏེ་ལྕགས་ཀྱི་ཁང་པ་འདྲོག་སི་སི་སྦེ་ཡོད་དོ་མས། ཨ་ནི་འདི་ཚུ་གི་ནང་ཡོད་མི་གི་ས་གོ་དེ་ལས་ཏེ་མཐའ་སྐོར་ཏེ་རི་དང་བྱག་ཨ་ནི་སྦེ་འདྲོག་སི་སི། དེ་ལས་ཏེ་གི་དེ་གི་གཤོང་ནང་ལས་མར་ལུ་ཆུ་འདི་ཚུ་གནམ་མེད་ས་མེད་འཇིགས་སྐྲག་སྦེ་བབས་ཏེ་གི་སྦེ་ཆུ་གི་རྦ་རླབས་འདི་ཚུ་འཁྲུགས་ཏེ་གི་སྦེ་ད་ཨ་ནི་སྦེ་སྡོད་སའི་གི་ས་གོ་ནང་ལུ་ཏེ་ལཱ་ག་དེ་སྦེ་སོ་ཅི་རུང་ར་ད་ཨ་ནི་སྡིག་པའི་གི་ལཱ་ར་འབད་སེམས་ཅན་བསད་བརྡུང་ཨ་ནི་སྦེ་སྡོད་མི་གི་དེ་ལས་ཕོ་ང་ག་སྨོ་ཟེར་བ་ཅིན་ར་ཟུམ་རྒྱལ་པོ་ཟེར་མི་འདི་ང་ཨིན་སྨ་རེ་ཟེར་སླབ་མས། ང་ངོ་མ་ཤེས་བཟུམ་ཅིག་འབད་བ་ཅིན་ངེ་གི་ཕ་དང་མ་འདི་ག་ཅི་སྨོ་ཟེར་བ་ཅིན་ཕ་འདི་མུ་ཨིན་ཟེར་སླབ་མས། མུ་གི་རིགས་ཨིན་ཟེར་མས། མ་འདི་བདུད་ཨིན་ཟེར་སླབ་མས། ཨ་ནི་མུ་དང་བདུད་གཉིས་དེ་ལས་ཏེ་གཅིག་ཁར་བསྡོམས་ཏེ་གི་སྦེ་ད་ཨ་ནི་ལས་སྐྱེས་སྐྱེས་པའི་གི་བུ་ར་ཟུམ་རྒྱལ་པོ་ཟེར་མི་འདི་ཏེ་ང་ཨིན་ཟེར་སླབ་མས། ད་ཨ་ནི་ཕ་མུ་དང་མ་བདུད་གཉིས་ལས་སྐྱེས་མི་གི་ར་ཟུམ་རྒྱལ་པོ་ང་ཏེ་སྐྱེས་ཞིནམ་ལས་ད་རིས་ཚུན་ཚོད་ཀྱི་ནང་ན་ལུ་ད་ཨ་ནི་ལྕགས་ཁང་བདུད་ཀྱི་ལྕགས་ཁང་ནག་པོ་དེ་གི་ནང་ན་ལུ་དེ་ལས་ཏེ་དེ་ནང་གི་རྒྱལཔོ་སྦེ་ཐོབ་སྟེ་གི་ ཤ་དང་ཁྲག་ལུ་ལོངས་སྤྱོད་དེ་གི་སྦེ་དེ་ལས་ཏེ་སྡོད་མི་གི་མི་ཅིག་ཨིན་ཟེར། ཤ་དང་ཁྲག་གི་ནང་ན་ལས་ཏེ་ཤ་ནང་ལས་མི་གི་ཤ་འདི་ཟ་ནི་ཡོད་པ་ཅིན་གནམ་མེད་ས་མེད་དགའ་དྲགས་སྦེ་བརྩི་མི་ཅིག། ཁྲག་གི་ནང་ན་ལས་མི་གི་ཁྲག་འདི་འཐུང་ནི་ཡོད་པ་ཅིན་གནམ་མེད་ས་མེད་ཞིམ་ཏོང་ཏོ་སྦེ་ད་ཨ་ནི་སྦེ་བརྩི་སྡོད་མི་གི་མི་ཅིག་ང་ཨིན་ཟེར་མས། ཨ་ནི་བདུད་ཀླུ་བཙན་ང་དང་དེ་ལས་ཏེ་བདུད་ཀླུ་བཙན་འདི་དང་བྱང་གི་བདུད་ཀླུ་བཙན་འདི་དང་ཧོར་ཕྱི་པའི་གི་ར་ཟུམ་རྒྱལ་པོ་ང་བཅས་གཉིས་འདི་ལྟ་བ་སྤྱོད་པ་མནོ་བསམ་བཏང་ཐངས་ག་ར་མཐུན་ཏོག་ཏོ་སྦེ་ཡོད་ཟེར། ཨ་ནི་བཟུམ་ཅིག་མི་ཅིག་ང་ཨིན་སྨ་རེ་ཟེར་ཁོ་གིས་ངོ་སྤྲོད་རྐྱབ་མས། ད་ང་ལུ་ཉན་ཤིག་ཟེར་སླབ་མས། ཁྱོད་ཧོར་གྱི་བློན་པོ་ཏི་ཁ་བློན་ཆུང་ཁྱོད་ཟེར་སླབ་མས། ཁྱོད་ཚིག་ཐུང་ཀུ་ཐུང་ཀུ་སྦེ་ཚིག་རྡོ་ཐུམ་རྡོ་ཐུམ་སྦེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར་ལེ་ཤ་ཅིག་ར་སླབ་ནི་འདུག་པ་ཡ་ཟེར་སླབ་མས། ཁྱོད་ཀྱིས་སླབ་མི་གི་བློ་འདི་དགོད་བྲ་འདི་མེན་མི་ཚོང་ཟེར་སླབ་མས། ཁྱོད་ཀྱིས་ང་ལུ་ཚོད་འདི་བལྟཝ་མེན་མི་ཚོང་ཟེར། ང་ཨ་ནི་སྦེ་མནོ་བསམ་བཏང་བལྟཝ་ད་བློ་འདི་ཚུ་འདི་བདེན་འཛིན་མ་རེད་གི་བློ་དགོད་བྲ་གི་བློ་བཟུམ་ཅིག་ཨེ་སྦེ་མནོ་བསམ་བཏང་མས་པ་ཡ། གཏམ་དྲང་པོ་ཅིག་ཨིན་ར་འདྲཝ་ཅིག་མ་མཐོང་ཟེར་སླབ་མས། ག་ཅི་སྦེ་ཧོར་གུར་དཀར་རྒྱལ་པོ་འདི་ལུ་དེ་བཟུམ་མའི་གི་སྟབས་ངན་པ་སྟབས་མ་བདེཝ་ཅིག་ཐོན་དགོཔ་ཨིན་ན་ཟེར། གུར་དཀར་རྒྱལཔོ་མངའ་ཐང་ཆེ་དྲགས་ཁོང་བཟུམ་ཅིག་ལུ་དེ་བཟུམ་གྱི་སྟབས་མ་བདེཝ་ཐོན་ཡི་ཟེར་སླབ་མི་འདི་ཐོན་དགོ་པའི་དོན་དག་ཡང་མེད། ཁྱོད་ཀྱིས་ཐོན་ཡི་ཟེར་སླབ་རུང་ང་བདེན་འཛིན་མི་རེ་ཟེར། ག་ཅི་སྦེ་ཟེར་སླབ་པ་ཅིན་འཛམ་བུ་གླིང་གི་ཡུལ་གྱི་ནང་ན་ལུ་གུར་དཀར་རྒྱལ་པོའི་གི་མངའ་ཐང་འདི་འབངས་མི་སེར་བཟུམ་ཅིག་མནོ་བསམ་བཏང་བ་ཅིན་གནམ་གྱི་སྐར་ཚོགས་བཟུམ་སྦེ་ཡོད་ཟེར་མས། གྱངས་ཁ་མ་ཆོད་པས། ནང་ན་གི་རྒྱུ་ནོར་ལུ་མནོ་བསམ་བཏང་བལྟ་བ་ཅིན་དེ་ལས་ཏེ་རྒྱ་མཚོ་བཟུམ་སྦེ་ཟད་པ་མེད་པ་སྦེ་ཨ་ནི་སྦེ་ཡོད་ཟེར། དེ་ལས་རྒྱལཔོ་ཁོ་རའི་གི་ཕོ་བྲང་ལུ་མནོ་བསམ་བཏང་བལྟ་བ་ཅིན་རིའི་རྒྱལ་པོ་རི་རབ་བཟུམ་སྦེ་ཏེ་སྦོམ་ལུ་དེ་ལས་ཏེ་ལྟེམ་ལུ་དེ་ལས་ཏེ་སྲ་བ་ལུ་སྦེ་དེ་ལས་རྒྱུ་རིན་པོ་ཆེ་ལས་གྲུབ་པ་སྦེ་ཨ་ནི་བཟུམ་གྱི་མངའ་ཐང་དགུང་ལས་ཡར་ཏེ་གི་སྦེ་སྡོད་མི་གི་རྒྱལཔོ་ཁོ་ར་ཁོ་ར་གིས་ཁོ་ར་ཚོད་བཟུང་སྟེ་གི་སྦེ་རང་གི་རྒྱལ་ཁབ་ཀྱི་མངའ་ཐང་འདི་བཅོས། རང་གི་འབངས་མི་སེར་བདག་འཛིན་འབད། ཨ་ནི་སྦེ་སྡོད་པ་ཅིན་ཏེ་སྡོད་ཤེསཔ་བཟུམ་ཅིག་འབད་བ་ཅིན་རྒྱལ་ཁབ་ག་གིས་ཧོར་གྱི་རྒྱལ་ཁབ་འདི་ལུ་གླགས་མི་ཁེལ། ཧོར་གྱི་རྒྱལ་ཁབ་འདི་ལུ་དམག་རྐྱབ་ནི་གི་མནོ་བསམ་ར་བཏང་མི་ཚུགས་ཟེར་མས། ག་གིས་ཧོར་ལུ་འདྲོག་ར་འདྲོག་པས་ཟེར་མས། ག་ཅི་སྦེ་ཟེར་བ་ཅིན་མངའ་ཐང་འབད་རུང་དམག་འབད་རུང་རྒྱུ་ནོར་འབད་རུང་མི་གིས་མ་ཧེ་འབད་རུང་གནམ་མེད་ས་མེད་ཡོད་ནི་འདི་གིས་ཧོར་ལུ་ཁྱིམ་ཚང་རྒྱལ་ཁབ་འདི་ཚུ་གིས་རྒོལ་ནི་གི་མནོ་བསམ་ར་མི་བཏང་ཟེར་མས། ཧོར་གྱི་རྒྱལ་ཁབ་འདི་སྐོར་ར་རྐྱབ་སྟེ་གི་སྦེ་ཁྱིམ་ཚང་རྒྱལ་ཁབ་ག་ར་རྒྱལ་ཁབ་ཆུང་ཀུ་ཨིན་ཟེར་སླབ་མས། ཨ་ནི་འབད་ནི་འདི་གིས་ཁོ་ག་ལུ་ཡང་འདྲོག་དགོཔ་ཅིག་མེད། ཁོ་ཁོ་ར་གིས་ཨ་ནི་སྦེ་ཁོ་ར་ལོངས་སྤྱོད་སྡོད་ཤོར་བ་ཅིན་ཏེ་སྡོད་དགོཔ་ཅིག་མེད་པ་ཡ་ཟེར། རི་སྦོམ་འདི་རི་འདི་ཚུ་རླུང་གིས་སྤར་མི་ཚུགསཔ་བཟུམ་སྦེ་ཨིན་ཟེར་སླབ་མས། རི་རླུང་གིས་སྤར་མི་ཚུགསཔ་བཟུམ་སྦེ་གུར་དཀར་རྒྱལ་པོའི་ཁོ་རའི་གི་མངའ་ཐང་འདི་ལུ་ཁྱིམ་ཚང་རྒྱལ་ཁབ་ག་གིས་དཀྲོག་མི་ཚུགསཔ་ཅིག་ག་གིས་གནོད་མ་ཚུགསཔ་ཅིག་ཡོད་པ་ཡ་ཟེར། ཏེ་དེ་འབད་ནི་འདི་གིས་དེ་ལས་ཏེ་རི་གཡོ་བ་མེད་པར་སྦེ་སྡོད་པ་ཅིན་ཏེ་སྐོར་ར་རྐྱབ་ཁོམ་མི་གི་ཉིམ་དང་ཟླཝ་འདི་ཚུ་ཏེ་མགུ་ཡུ་འཁོར་དགོཔ་མེད་པ་ཡ་ཟེར། ཏེ་ག་ཅི་སྦེ་འབད་དགོཔ་ཨིན་ན་ཟེར། གུར་དཀར་རྒྱལ་པོའི་གི་མངའ་ཐང་འདི་ལུ་ཏེ་ག་ཅི་སྦེ་དར་རྒུད་ག་ཅི་སྦེ་བྱུང་དགོཔ་ཨིན་ན་ཟེར། ང་འདི་བདེན་འཛིན་ར་མི་རེ་སྨ་རེ་ཟེར། ད་ག་དེ་སྦེ་ཨིན་རུང་ར་ཁྱོད་ཀྱིས་སླབ་མི་གི་ལོ་རྒྱུས་འདི་བདེན། དེ་ལུ་ཏེ་ཐད་རི་བ་རི་ར་ཏེ་དགྲ་ཅིག་བྱུང་ཡི་ཟེར་སླབ་པ་ཅིན་ད་ང་ལྟཝ་ད་འདི་དགྲ་འདི་རོགས་ཀྱིས་ཚུར་བལྟ་སྟེ་གི་སྦེ་འོངམ་མེན་པར་གུར་དཀར་རྒྱལཔོ་ཁོ་ར་གིས་ར་ཉོ་ཉོཝ་བཟུམ་ཅིག་མེན་ག་མནོཝ་ཅིག་འདུག་ཟེར། ཁོ་ར་གི་དགྲ་འདི་ང་ཧེ་མ་ལོ་རྒྱུས་རྐྱང་ཅིག་ཅིག་གོ་དོ་བཟུམ་ཅིག་འབད་བ་ཅིན་ལོ་རྒྱུས་ཅིག་གོ་དོ་བཟུམ་ཅིག་འབད་བ་ཅིན་ཁོ་གི་ཨམ་སྲུ་ཅིག་གི་དོན་དག་ལས་ཁོ་རའི་གི་ཨམ་འདི་ཨམ་སྲུ་འདི་འཇའ་རིསམོ་ཅིག་དགོ་ནི་གི་དོན་དག་ལས་རང་གི་རྒྱལ་ཁབ་ལུ་མནོ་བསམ་མ་བཏང་། རང་གི་རྒྱལ་སྲིད་ལུ་མནོ་བསམ་མ་བཏང་། རང་གི་རྒྱལ་ཁབ་ཀྱི་ཁྲིམས་ལུ་མནོ་བསམ་མ་བཏང་། རང་གི་རྒྱལ་པོའི་གི་བྱ་བ་ལུ་མནོ་བསམ་མ་བཏང་པར་ཁོ་གིས་ཨ་ནི་སྦེ་ཨམ་སྲུ་ཕུད་རྡོག་ཅིག་གི་དོན་དག་ལུ་རྒྱལ་ཁབ་བཙོང་སྟེ་གི་སྦེ་དེ་ལས་རྒྱལ་ཁྲིམས་བཙོང་སྟེ་གི་སྦེ་ལཱ་ག་མནོ་འབད་དེ་ཟེར་ང་གིས་ཧེ་མ་ལས་ཨ་ནི་ཅིག་གོ་ཡི། ཨ་ནི་མེན་ན་མནོཝ་ཅིག་འདུག་ཟེར་སླབ་མས། ཨམ་སྲུ་འཇའ་རིསམོ་ཅིག་དགོ་ནི་མནོ་བསམ་བཏང་སྟེ་གི་སྦེ་རང་གི་འབངས་རང་གི་རྒྱལ་ཁབ་འདི་ཧ་ལག་ཕངས་ནི་རང་གི་རྒྱལ་ཁབ་འདི་མེདཔ་བཟོ་ནི་གི་མནོ་བསམ་ཅིག་ཁོ་གིས་བཏང་བཏངམ་བཟུམ་ཅིག་འདུག་ཟེར། ཨ་ནི་བཟུམ་མའི་གི་མི་འདི་རང་འདི་ཕུག་ལུ་བཙུགས་ཏེ་གི་སྦེ་རང་འདི་མནོ་བསམ་བཏང་སྟེ་གི་སྦེ་དེ་ལས་ཏེ་གཞན་མི་གི་སེམས་སྤྲོ་སྟེ་གི་སྦེ་རང་གི་དོན་སྒྲུབ་ནི་གི་དོན་དག་ལུ་རྒྱལ་ཁབ་ཀྱི་ཁྲིམས་དཀྲུག། རང་གི་དོན་སྒྲུབ་ནི་གི་དོན་དག་ལུ་རང་གི་རྒྱལ་ཁབ་ཀྱི་རང་བཙན་ཨ་ནི་སྦེ་དཀྲུག་སྟེ་གི་སྦེ་འབདཝ་གི་དེ་ལས་ཏེ་ངན་པའི་གི་སྤྱོད་པ་ལཱ་ངན་པ་གི་སྤྱོད་པ་གི་འཕྲོ་ཅིག་མཐུད་མེན་ན་མནོཝ་ཅིག་འདུག་སྨ་རེ་ཟེར། ཨ་ནི་བཟུམ་གྱི་བྱ་བ་ངན་པ་འདི་གུར་དཀར་རྒྱལཔོ་གིས་མ་གཟིགས་ག་ཟེར། ང་ཨ་ནི་སྦེ་ལྟཝ་ད་འདི་རང་གི་ཉེས་པ་རང་གི་གང་མེད་ཀུ་མེད་འབད་བའི་གི་དགྲ་ཅིག་རང་ལུ་བྱུང་མེན་ན་མནོཝ་ཅིག། རང་གི་ ཉོ་ཉོ་གི་དགྲ་ཅིག་རང་ལུ་བྱུངམ་མེན་ན་མནོ་ཅི་འདུག་སྨ་རེ་ཟེར་མས། ཨ་ནི་ཨིན་པ་ཅིན་འབདན་དགྲ་ཆུང་ཀུ་ཨིན་རུང་སྦོམ་འདི་སླབ་ཨིན་ཟེར་མས། དགྲ་ཅིག་ཡོད་པ་ཅིན་དཔེ་བཞག་ནི་ཡོད་ཟེར་སླབ་མས། སྤྲིན་འདི་ནམ་མཁའ་ལུ་ཡོད་པའི་གི་སྤྲིན་འདི་ག་དེམ་ཅིག་སྟུག་པག་པ་ཡོད་ཟེར་ཅི་རུང་ར་རླུང་མ་འདི་ལང་འོང་མི་སྒང་ལས་གཏོར་ཡི་ཟེར། སྤྲིན་ག་དེམ་ཅིག་སྟུག་རུང་། དཔེ་ཨ་ནི་བཟུམ་སྦེ་ཏེ་རོགས་ལུ་ག་ཅི་ར་རོགས་རྒྱལ་ཁབ་ཆུང་ཀུ་ཨིན་མས། དམག་གི་དཔུང་མིན་འདུག་ཟེར། ང་གནམ་མེད་ས་མེད་རྒྱལ་ཁབ་སྟོབས་ཅན་ཨིན་ཤུགས་ཅན་ཨིན་གནམ་མེད་ས་མེད་དམག་ཡོད་ཟེར་འབད་རུང་ལྟ་མ་དེ་གིས་མི་བདེན་པར་ཨ་ནི་སྦེ་སྤྲིན་ག་དེམ་ཅིག་སྟུག་རུང་རླུང་གིས་གཏོར་དོ་བཟུམ་སྦེ་གཏོར་ནི་ཉེན་ཁ་ཡོད་ཟེར། གློག་འདི་གནམ་མེད་ས་མེད་མགྱོགས་དྲགས་སྦེ་སྐྱེ་མི་ཟེར་མས། ནམ་མཁའ་སྟོང་པའི་སྦུག་ལས། དེ་འབདཝ་ད་ར་ཡུད་ཐེངས་ཅིག་གུ་ཡལ་འགྱོ་ཡི་ཟེར། དཔེ་ཨ་ནི་དང་ཁྱད་པར་ག་ནི་མེད་སྨ་རེ་ཟེར། མངའ་ཐང་ག་དེམ་ཅིག་ཡོད་རུང་སྟོབས་ཤུགས་རྩལ་ག་དེམ་ཅིག་ཡོད་ཟེར་ཅི་རུང་ར་སྙིང་པོ་མེད་གོ་ཟེར། རང་གིས་རང་མཚམས་ཚོད་འབད་མ་ཤེས་པ་ཅིན་ཟེར། དེ་འབད་ནི་འདི་གིས་དགྲ་འདི་བྱམས་ཤིང་འདི་ཉུང་རུང་དེ་གིས་སྦེ་རང་གཟབ་གཟབ་མ་འབད་བ་ཅིན་ནམ་ཕུགས་རང་གཏོར་ནི་གི་ཉེན་ཁ་ཡོད་ན་ཡོད་ཟེར། དེ་འབད་ནི་འདི་གིས་དཔོན་རང་མངའ་ཐང་ཆེ་རུང་རང་གི་མངའ་ཐང་འདི་ཡལ་ནི་གི་ཉེན་ཁ་ཡོད་སྨ་རེ་ཟེར། དེ་འབད་ནི་འདི་གིས་རང་གི་འདོད་པ་འདི་སྒྲུབ་ནི་གི་དོན་དག་ལུ་རང་གི་བསམ་པ་ཞེ་འདོད་འདི་རང་གི་འདོད་པ་འདི་སྒྲུབ་ནི་གི་དོན་དག་ལུ་ད་ཨ་ནི་བཟུམ་སྦེ་འབད་སྦེ་ཁྲེལ་དེ་ལས་ཏེ་བསམ་པ་བཟང་ས་ར་འདྲཝ་སྦེ་དེ་ལས་ཏེ་ཁ་ཡང་ཡང་ར་འདྲཝ་སྦེ་ཁ་བཟང་ས་ར་འདྲཝ་སྦེ་ཨ་ནི་བཟུམ་སྦེ་སླབ་ས་ཅིག་ཅི་རུང་ར་རྒྱུ་ནམ་ཕུགས་འདི་དེ་གིས་བརྟན་ར་མི་བརྟན་ཟེར། རྒྱུ་ནམ་ཕུགས་ཨ་ནི་ལུ་གནོད་པ་ཅིག་བྱུང་ར་བྱུངམ་ཨིན་ཟེར། ཨ་ནི་བཟུམ་སྦེ་ཧོར་གུར་དཀར་རྒྱལཔོ་འདི་གིས་འབདཝ་མེན་ན་ཟེར། དེ་ལས་སླབ་མས། ཨམ་སྲུ་ག་དེམ་ཅིག་འཇའ་རིསམོ་ཡོད་ག་དེམ་ཅིག་མཛེས་ཏོག་ཏོ་ཡོད་ཟེར་ཅི་རུང་ར་དོན་དག་ག་ནི་མེད་ཟེར་མས། རྒྱུ་ནམ་རྒྱུ་དེ་གི་རྨི་ལམ་བཟུམ་ཅིག་ར་ཨིན་ཟེར་མས། རྨི་ལམ་ནང་གི་དེ་ལས་བུད་མེད་བཟུམ་ཅིག་ར་ཨིན་ཟེར། ཨ་ནི་བཟུམ་སྦེ་ཏེ་གུར་དཀར་རྒྱལཔོ་འདི་གིས་འབདཝ་མེན་ན་སྨོ་ཟེར། ཨ་ནི་སྦེ་བལྟཝ་ད་ལུ་ཁོ་གིས་ཨམ་སྲུ་ཅིག་གི་དོན་དག་ལུ་རྒྱལ་ཁབ་བཙོང་བཙོངམ་བཟུམ་ཅིག་འདུག། ཨམ་སྲུ་ཅིག་གི་དོན་དག་ལུ་རྒྱལ་ཁྲིམས་འདི་མེདཔ་བཏང་བཏངམ་བཟུམ་ཅིག་འདུག། དེ་འབད་ནི་འདི་གིས་ང་ཧོར་ཕྱི་པ་གི་དམག་འདི་ཧོར་གྱི་དམག་རྒྱབ་སྦེ་འགྱོ་དགོ་པའི་རྒྱུ་མཚན་ར་མིན་འདུག། དེ་འོ་འདི་བཀའ་བློན་བློན་ཆུང་ཏི་ཁ་ཁྱོད་ར་ལོག་སྟེ་གི་སྦེ་ཁྱོད་ར་གི་རྒྱལ་ཁབ་ནང་ལོག་སོང་ཟེར། ང་ཕར་འགྱོ་རུང་དོན་དག་ག་ནི་མེདཔ་བཟུམ་ཅིག་འདུག་ཟེར། དོན་དག་ག་ནི་ཕན་མི་ཐོགས་ནི་མས། ང་བཅས་ཧོར་ཕྱི་པ་དང་ནང་པ་གཉིས་ཀྱི་བར་ན་ཀོ་ལུ་ད་ཨ་ནི་སྦེ་དེ་ལས་ཏེ་དམག་གི་འབག་དང་གན་རྒྱ་བཞག་མི་འདི་ཚུ་གཅིག་གིས་གཅིག་ལུ་སྟབས་མ་བདེཝ་ད་ལུ་ད་ཨ་ནི་སྦེ་རྒྱལ་ཁབ་གཞན་གྱིས་ཨ་ནི་སྦེ་འོང་པ་ཅིན་ཏེ་གཅིག་གིས་གཅིག་ལུ་གྲོགས་རམ་འབད་ནི་གི་དོན་དག་ཨིན། ཁོ་འདི་ཁོ་ར་ར་ཨ་ནི་ཨམ་སྲུ་ཅིག་གི་དོན་དག་ལུ་རང་གི་རེ་འདོད་ཞེ་འདོད་སྒྲུབ་ནི་གི་དོན་དག་ལུ་རོགས་མི་མ་ཧེ་འཛེབ་རྒྱལ་ཁབ་ཀྱི་ཁྲིམས་མེདཔ་བཏང་དཔོན་གྱི་རྒྱལ་ཁྲིམས་མེདཔ་བཏང་དཔོན་གྱི་མངའ་ཐང་མེདཔ་བཏང་ད་པའི་གི་ལཱ་ཅིག་ཨིན་པས། དེ་འབད་ནི་འདི་གིས་ང་ཕར་འགྱོ་རུང་དོན་དག་ག་ནི་མེད་ནི་མས་ཟེར། དགྲ་ཚུ་ད་རང་གིས་ར་ཉོ་ཉོ་གི་ལཱ་ཅིག་ཨིན་པས་ཟེར། དེ་འབད་ནི་འདི་གིས་ང་མི་འགྱོ་ཟེར། ད་ག་དེམ་ཅིག་སྦེ་ཁྱོད་ཀྱིས་ཉན་ར་མ་བཏུབ་རུང་ར་ང་འགྱོ་དགོ་ཟེར་སླབ་སྟེ་གི་སྦེ་འགྱོ་དགོཔ་ཐོན་སོང་ཅི་ཅི་རུང་ར་ཏེ་འདི་སྐྱེས་པ་ཕོ་ཡི་གི་ཆ་རོགས་འདི་སྐྱེས་པ་ཕོ་ཅིག་ར་དགོ་ཟེར་སླབ་པས། ཕར་ཉམས་དགའ་དགའ་སྟེ་ནི་འགྱོ་ནི་མེན་པས། དམག་འཐབ་པར་འགྱོ་ནི་ཨིན་པས། ནཱ་ཐད་རི་ཕར་ཐལ་བ་བརླག་དགོཔ་བརླག་འབད་དགོ་འབད་སོངམ་ད་ལུ་ང་བཅས་འགྱོ་ནི་ཟེར་སླབ་པ་ཅིན་ཏེ་དེ་འགྱོ་རུང་ཟེར་སླབ་མས། སེང་གེ་དཀར་མོ་འགྱིང་ད་ལུ་ཏེ་དེ་གི་འགྱིང་མི་གི་ཆ་རོགས་སེང་ཕྲུག་ཅིག་དགོ་ཟེར་མས། ཨ་ནི་བཟུམ་སྦེ་ང་སྐྱེས་པ་ཕོ་ཅིག་དམག་ལུ་འགྱོ་བ་ཅིན་ཏེ་ངེ་གི་ཆ་རོགས་སྦེ་དེ་ལས་འདི་ཧོར་གྱི་ཕར་དམག་དཔོན་བཞེངས་མི་ཟེར་སླབ་མས། དམག་དཔོན་ཟི་ར་ཐོ་གི་འདི་ཡོད་ག་ཟེར། ཧོར་གྱི་དམག་དཔོན་ཟི་ར་ཐོ་གི་ཁོ་ཡོད་ག་ཟེར། ཏེ་ཁོ་ཡོད་པ་ཅིན་ཏེ་ང་གིས་འགྱོ་གེ་ཟེར། དེ་ལས་དེ་བཟུམ་སྦེ་ད་སེང་གེ་དཀར་མོ་གི་བཟུམ་ཅིག་དཔེ་བཞག། དེ་ལས་ཏེ་སྟག་བཟུམ་ཅིག་ལུ་དཔེ་བཞག་མས། ང་སྟག་བཟུམ་ཅིག་དཔེ་བཞག་པ་ཅིན་ང་ནི་ང་ཕོ་སྟག་ང་ཡི་གི་ཆ་རོགས་སྦེ་ཧོར་གྱི་དེ་ལས་ཤན་པ་བ་དུར་དེ་ལས་ཏེ་ཧོར་གྱི་རྩལ་ཆེན་ནམ་མཁའ་དཔའ་འཛིན་འདི་ཡོད་ག། དེ་ལས་ང་ར་ཟུམ་རྒྱལ་པོ་འདི་གཡུ་འབྲུག་སྔོན་པོ་འབྲུག་བཟུམ་ཅིག་ལུ་ཆ་བཞག་བཟུམ་ཅིག་འབད་བ་ཅིན་ངེ་གི་ཆ་རོགས་སྦེ་ཏེ་ཧོར་གྱི་དམག་དཔོན་དེ་ལས་ཏེ་སྟོང་ཤོམ་འབྲུག་སྒྲ་ཟེར་མི་འདི་ཁོ་ཡོད་ག་ཟེར། དེ་ལས་ཏེ་ང་ཆརཔ་བཟུམ་ཅིག་བཞག་པ་ཅིན་ཏེ་ཆར་པའི་གི་གྲོགས་ཆུ་བཟུམ་སྦེ་ཨ་ནི་གི་ཆ་རོགས་འདི་ག་ཡོད་ག་ཟེར། ཨ་ནི་སྟོང་བདུན་ཁྲི་ཁ་ཟེར་མི་འདི་ཡོད་ག་ཟེར། ཏེ་ང་ར་ཟུམ་རྒྱལ་པོ་འདི་གཟིག་བཟུམ་ཅིག་སྦེ་བཞག་པ་ཅིན་གཟིག་ཆུང་པའི་གི་སྤ་རོ་སྦེ་དེ་ལས་ཏེ་ཧོར་གྱི་དམག་དཔོན་ཨ་ང་དགྲ་འདུལ་ཟེར་མི་འདི་ཡོད་ག་ཟེར། ཨ་ནི་ཁོང་ཆ་ཁྱབ་ཡོད་པ་ཅིན་ཏེ་ང་ཡང་འགྱོ་ནི་ཨིན་ཟེར། ང་ཡང་བཏུབ། ད་ཨིན་ནི་འདི་གུར་དཀར་རྒྱལཔོ་ཁོ་ར་གིས་ར་ཉོ་ཉོ་ར་ཨིན་པས། ཁོ་ར་གིས་ར་ལེན་ནི་ཨིན་པས། ཨིན་རུང་ར་དེ་ལས་དཔའ་བོ་ཡི་གི་ལཱ་འདི་ར་དམག་འཐབ་ནི་འདི་དཔའ་བོ་ཡོད་ག་མེད་ག་ཨ་ནི་སྟོན་དགོ། ཏེ་སྟོན་སའི་ས་གོ་ནང་མ་སྟོན་པ་ཅིན་ཏེ་དཔའ་བོ་ཨིནམ་ག་གིས་མི་ཤེས། དེ་འབད་ནི་འདི་གིས་དམག་འཐབ་ནི་འདི་ལུ་ང་ཡང་འགྲོ་དགོ་འཚོལ་དགོ་མེད། དེ་འབདཝ་ད་ལུ་སྐྱེས་པ་དཔའ་བོའི་སྤ་རོ་འདི་ད་ཨ་ནི་འདི་ཚུ་ར་དགོ། ཏེ་ཁོང་ཆ་ཁྱབ་ཡོདཔ་བཟུམ་ཅིག་འབད་བ་ཅིན་ཏེ་ང་ཡང་འགྱོ་གེ། ཏེ་ཁོང་མེད་པ་ཅིན་ཏེ་ང་འདི་མ་པ་ལས་ར་མི་འགྱོ་སྨ་རེ་ཟེར། ད་ཁྱོད་ར་དཔོན་གུར་དཀར་རྒྱལཔོ་ལུ་ད་ཨ་ནི་སྦེ་ར་ཞུ་ད་ཟེར། ཏེ་དཔེ་ཅིག་བཞགཔ་ཨིན་པས། མི་སྡིག་ཅན་དམྱལ་བར་འགྲིམ་ལས་དང་། བདེན་པའི་སངས་རྒྱས་སྒྲུབ་ལས་གཉིས། གནས་གཅིག་ཏུ་སྡོད་ཕོད་མི་འདུག་གི་ཟེར། གུར་དཀར་རྒྱལཔོ་ལུ་ཨ་ནི་སྦེ་སླབ་ད་ཟེར་སླབ་མས། དཔེ་བཞགཔ་མས། མི་སྡིག་ཅན་དམྱལ་བར་འགྱོ་མི་གི་སྡིག་པའི་གི་ལཱ་འབད་དེ་ར་སྡོད་དམྱལ་བར་འགྱོ་མི་གི་མི་ཅིག་དང་དགེ་བའི་ལཱ་འབད་དེ་ར་སྡོད་སངས་རྒྱས་ཀྱི་གོ་འཕང་སྒྲུབ་མི་མི་གཉིས་འདི་ས་གོ་ཅིག་ནང་འདི་རྩ་དང་སྤུ་ལས་ར་དེ་ལས་འདི་སྟབས་མི་བདེ་ཟེར། ཨ་ནི་བཟུམ་ནི་སྡིག་པ་ར་འབད་སྡོད་མི་འདི་དང་དགེ་བ་ར་འབད་སྡོད་མི་གཉིས་འདི་གཅིག་ཁར་ལུ་སྟབས་མི་བདེ་ཟེར། ད་ཨ་ནི་སྦེ་སླབ་ད་ཟེར། ད་རྒྱ་མཚོ་ནང་གི་ནོར་བུ་འདི་ཐོབ་པ་ཅིན་ཏེ་ག་ལུ་ཕན་ཐོགས་ཟེར་སླབ་མས། དེ་འབདཝ་ད་ལུ་ནོར་བུ་འདི་ལེན་ནི་གི་དོན་དག་ལུ་དཀའ་ཡིན་ཡོད་སྨ་རེ་ཟེར། རང་གི་སྲོག་ཡང་ཤོར་ཡི་ཟེར། ཨ་ནི་འདི་ཚུ་མནོ་བསམ་བཏང་དགོཔ་ཅིག་ཡོད་ཟེར། དེ་ལས་ཏེ་གུར་དཀར་རྒྱལཔོ་འདི་ལུ་ཨ་ནི་སྦེ་ཞུ་ད་སྨ་རེ་ཟེར། ར་ཟུམ་རྒྱལ་པོ་འདི་གིས་དེ་ལས་ཏེ་འགྱོ་ནི་གི་འཆར་གཞི་ར་མིན་འདུག་ཟེར་ཨིན་མས་ལགས། ད་ཨ་ནི་སྦེ་སླབ་ད་ལུ་དེ་ལས་ཏེ་བཀའ་བློན་ཏི་ཁ་བློན་ཆུང་འདི་མནོ་བསམ་བཏང་ཡི་ཟེར་སླབ་མས། མ་པ་ནང་སེམས་ཁོག་ལས་ར་འདི་སེམས་ཀྱི་གཏིང་ལས་ར་འདི་ཁོ་གིས་མ་འགྱོ་འདི་མི་འོང་། ཏེ་མ་འགྱོ་བར་སྦེ་ཁོ་ཡང་སྡོད་ཆོག་ཆོག་འདི་མེན་ཟེར། ཁོ་ཡང་ཏེ་དཔོན་གུར་དཀར་རྒྱལ་པོའི་བཀའ་འདི་ལུ་ཉན་དགོ་མི་གི་མི་ཅིག་འདི་ཨིན། མ་འགྱོ་བར་འདི་ཁོ་ཡང་སྡོད་ཆོག་ཆོག་ཅིག་མེན་ཟེར། ག་དེ་སྦེ་ཨིན་རུང་ར་ཡང་ཁོ་གིས་ངེ་གི་མནོ་བསམ་བཏང་ཐངས་དང་ང་གིས་སླབ་མི་བློ་འདི་བདེན་འཛིན་ཅིག་བརྟག་ཞིབ་རྐྱབ་ཨིནམ་འོང་ག་ཡང་མི་ཤེས་ཟེར། ད་ག་དེ་སྦེ་ཨིན་ཟེར་ཅི་རུང་ར་དོ་རུང་ཡང་བསྐྱར་དུ་ཆོས་ཁ་བཀལ་ཏེ་གི་སྦེ་ར་ཏེ་བློ་ཅིག་སླབ་དགོ་ནི་མས་ཟེར་ཞིནམ་ཏེ་དོ་རུང་ཏེ་བཀའ་བློན་གླིང་ཁ་ཏི་ཁ་འདི་གིས་དེ་ལས་ཏེ་དོ་རུང་བློ་ཅིག་དེ་སྦེ་སླབ་ཅི་ཟེར་མས། ཡ་ཟེར། ལགས་སོ་ཟེར། ཏེ་ར་ཟུམ་རྒྱལ་པོ་ལགས་ཟེར། ད་ང་བཀའ་བློན་ཏི་ཁ་བློན་ཆུང་འདི་གིས་ཞུ་ཧོམ་འདི་མིན་འདུག་ཟེར་སླབ་མས། ཞུ་ནི་གི་འོས་འབབ་འདི་མིན་འདུག་ཟེར་མས། ཨིན་རུང་ར་ཏེ་མ་ཞུ་ཐབས་མེད་ར་ཡར་སོ་ཡི། ང་བཅས་ཧོར་ཕྱི་ནང་གཉིས་ཀྱི་སྐྱིད་སྡུག་འདི་ད་ཨ་ནི་བཟུམ་གྱི་སྟབས་མ་བདེཝ་ཐོནམ་ད་ལུ་གཅིག་གིས་གཅིག་ལུ་ཕན་བཏགས་ནི་ཨིན་ཟེར་ཏེ་ཧེ་མ་ལས་ད་ཨ་ནི་སྦེ་བཟོ་སྟེ་གན་རྒྱ་བཟོ་བ་བཀལ་ཁྲིམས་རྐྱབ་སྟེ་གི་སྦེ་འབདཝ་ཨིན་མེན་ན་ཟེར། ད་དེ་ལས་ཏེ་ཨ་ནི་བཟུམ་མའི་གི་དུས་ཚོད་ནང་མ་ཕན་པ་ཅིན་ཏེ་ཕྱི་གི་དགྲ་མེད་སྟབས་བདེཝ་འདུག་འདུག་ལུ་གཅིག་གིས་གཅིག་ལུ་ཏེ་ཆ་རོགས་འབད་དགོཔ་ཅིག་མིན་འདུག་མེན་ན་ཟེར། ད་ཧོར་གྱི་རྒྱལ་ཁབ་ཨ་ནི་སྦེ་འདུག་ལུ་དེ་ལས་ཏེ་ཕྱི་ཁ་གི་དགྲ་རྐྱངམ་ཅིག་ཏེ་ཨ་ནི་བཟུམ་སྦེ་བྱུངམ་ད་ལུ་དེ་ལས་ཏེ་ག་ཅི་ལོ་ཁྱེད་ཆ་ཁྱབ་དགོཔ་ཨིན་ཟེར། དེ་མེན་པ་ལུ་ང་བཅས་ར་ཆ་ཁྱབ་ལུ་སྟབས་བདེཝ་དང་ལེགས་ཤོམ་སྦེ་ཡོད་པ་ཅིན་དེ་ལས་ཏེ་ཁྱེད་ཕྱི་ཁ་གི་དམག་འདི་ཚུ་ང་བཅས་ནང་ན་ལུ་བཀུག་བཀུགཔ་ཅིག་མེད་པ་ཡ་ཟེར། ཏེ་ག་དེ་སྦེ་ཨིན་ཟེར་ཅི་རུང་ར་དོ་རུང་ང་གིས་དེ་ལས་ཏེ་གཏམ་དང་ལོ་རྒྱུས་དེ་སྦེ་ཞུ་ནི་ཡོད་ཟེར་ཞིནམ་དེ་ལས་ཏེ་དོ་རུང་ཁོ་གིས་དེ་ལས་ཏེ་གླུ་ཅིག་བཏང་ཡི་ཟེར་ཨིན་པས་ལགས། ལྷ་ཁྱོད་མདོ་སྟོད་དུ་ཧོར་ལྷ་རྣམས། ཧོར་འདི་ཁ་འཛིན་མགོན་སྐྱབས་མཛོད་ཟེར། ད་ང་ལུ་གསན་ད་ཟེར་སླབ་མས། ང་བཅས་ཨ་ཆེན་ཧོར་གྱི་རྒྱལ་ཁབ་སྦོམ་འདི་ནང་ལུ་ཧེ་མ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་སླབ་ནི་འདུག་སྨོ་ལགས། དེ་ལས་ཉིམ་ལས་མེ་ལས་ག་ཅི་ལོ་ཆུ་ལས་སྦ་ཐོ་ཟེར་མེ་ལས་ཁ་ཚ་ཟེར་ཨ་ནི་བཟུམ་སྦེ་ང་བཅས་ཧེ་མ་ཧོར་གྱི་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཉིམ་འོད་ཡོད་ཚཝ་སྦེ་ཉིམ་འོད་གསལཝ་སྦེ་ཟླཝ་འོད་བསིལཝ་སྦེ་ད་ཨ་ནི་བཟུམ་སྦེ་ཡོད་ཟེར་མས། རི་བོ་ལྟེམ་སྦེ་ཧོར་གྱི་རྒྱལ་ཁབ་འདི་ཏེ་ག་གིས་ར་བལྟ་ཟེར་ཅི་རུང་ར་མངའ་ཐང་ཆེ་དྲགས་རྒྱལ་ཁབ་གནམ་མེད་ས་མེད་སྟོབས་འབྱོར་ཆེ་དྲགས་ཡར་རྒྱས་འགྱོ་ཚཝ་གནམ་མེད་ས་མེད་རྒྱལ་ཁབ་གཞན་དང་མ་འདྲཝ་ཅིག་སྦེ་ད་ཨ་ནི་སྦེ་ཡོད་མི་འདི་རྒྱལ་ཁབ་ག་གིས་དཔེ་བལྟ་ཟེར་ཅིག་སྦེ་ར་ཨིན་ཟེར་སླབ་མས། དེ་ནང་གི་བློན་པོ་ཨིན་རུང་རྒྱལཔོ་ཨིན་རུང་མནོ་བསམ་བཏང་ནི་མཁས་དྲགས་སྦེ་ར་ཨ་ནི་སྦེ་ཡོད་ཟེར་མས། ད་དུས་ད་རེས་ནངས་པ་ཨ་ནི་སྦེ་འགྱོ་མ་བཏུབ་ཟེར་སླབ་མས། རྒྱལ་ཁབ་ཀྱི་མངའ་ཐང་འདི་ཉིནམ་གཅིག་ཉིནམ་གཅིག་མར་ཉམས་ཟེར་སླབ་སོང་པ་གིས་དེ་ནང་ཡོད་མི་གི་རྒྱལཔོ་དང་བློན་པོ་ཆ་ཁྱབ་སྦེ་ཉིནམ་གཅིག་ཉིནམ་གཅིག་མནོ་བསམ་བཏང་ནི་ཉུང་སུ་ཉིནམ་གཅིག་ཉིནམ་གཅིག་སེམས་གསལ་དྲགས་འདི་ཕར་བཞག་ཉིནམ་གཅིག་ཉིནམ་གཅིག་གནག་ཐུམ་དུ་ཐལ་སྦེ་གླང་བཟུམ་སྦེ་གླང་རྒན་བཟུམ་སྦེ་ཡར་སོ་ཡི་ཟེར་སླབ་མས། གཏམ་ཕར་སླབ་རུང་དེ་ལུ་ཚུར་གྱི་ལན་སླབ་ནི་མེད་པར་ལྐུགས་པ་བཟུམ་སྦེ་བླུན་པོ་བཟུམ་སྦེ་ད་ཨ་ནི་སྦེ་ཐལ་ཏེ་གི་སྦེ་གང་སྦེ་གོམ་སྦེ་མ་མེད་པར་མ་ཤེས་པར་ཨ་ནི་སྦེ་འགྱོ་སྟེ་ཡོད་ཟེར། ད་ལྟ་བཞག་མཐོང་བཞག་ག་ནི་མེད། ཡང་ནི་རང་གི་གོམ་སྤོ་ནི་གི་རང་དབང་མེད་པར་ཨ་ནི་བཟུམ་ཅིག་ཁར་ལུ་ལྷོད་སོ་ཡི་ཟེར། དུས་ཚོད་ཨ་ནེམ་ཅིག་ནང་ལྷོདཔ་ད་ལུ་ཁྱོད་ཀྱིས་ང་མི་འགྱོ་ང་མི་བྱོན་ཟེར་མི་གི་ཏེ་ལོ་རྒྱུས་འདི་གསུངམ་ད་ཨ་ཟེར། ད་ང་བཅས་ཧོར་ནང་པ་གི་སྐྱིད་སྡུག་འདི་ད་ཨ་ནེམ་ཅིག་ཁར་ལུ་ཁྱེད་ཆ་ཁྱབ་ཀྱིས་བལྟ་ནི་ཡོད་པ་ཅིན་དེ་ནི་བལྟ་ནི་གི་དུས་ཚོད་ཁར་ལྷོད་ར་ལྷོད་པས། དེ་འབད་ནི་འདི་གིས་དཔོན་ཟི་ར་ཐོ་གི་ཆ་ར་གིས་གཙོས་པའི་མི་ཨ་ནེམ་ཅིག་ཁར་ལྷོད་སོ་ཡི་ཟེར། དེ་ར་མ་ཚད་ཏེ་ཁྱོད་ཀྱིས་སླབ་པའི་གི་ཁྱོད་འགྱོ་དགོ་པ་ཅིན་ཧོར་གྱི་དཔོན་དམག་དཔོན་ཟི་ར་ཐོ་གི་གིས་གཙོས་པའི་ཨ་ནི་ཚུ་ཡོད་ག་ཟེར་དྲིཝ་ཨིན་པས་ཟེར། དེ་ཚུ་ག་ཏེ་ཡོད་ནི་ཟེར་མས། དཔོན་ཟི་ར་ཐོ་གི་གིས་གཙོས་པའི་གི་ཧོར་གྱི་དམག་དཔོན་ཨ་ནི་འདི་ཚུ་མ་ལྷོད་ཟེར་ཅིག་དེ་ལས་ཏེ་གླིང་གིས་བསད་ད་ཡི་ཟེར་སླབ་མས། ཏེ་དེ་ཚུ་ཡོདཔ་བཟུམ་ཅིག་འབད་བ་ཅིན་ཏེ་དམག་དཔོན་དེ་ཚུ་ཡོདཔ་བཟུམ་ཅིག་འབད་བ་ཅིན་ང་བཅས་ཕྱེད་ཀ་ནི་མེད་པར་ཅིག་ཧོར་ཕྱི་པའི་གི་དམག་འདི་ཚུ་དང་དམག་དཔོན་འདི་ཚུ་འབོ་དགོཔ་ར་མེད་ཟེར་མས། འོང་དགོཔ་ར་མེད་ཟེར་མས། ཁོང་ཡོད་པ་ཅིན་ཏེ་ཁོང་ར་གིས་ར་བཏུབ་པས་ཟེར་སླབ་མས། རོགས་ནོར་རྒྱུ་ནོར་ལོངས་སྤྱོད་རང་ལུ་བཞག་སྦེ་རོགས་ལུ་འཚོལ་དགོཔ་ར་མེད་ཟེར་མས། ནོར་རང་ནང་ཡོད་མི་འདི་རང་གིས་ངོམ་ཆོག་ཟེར་སླབ་མས། ཟས་རང་ལུ་ཡོད་པ་ཅིན་རོགས་ལུ་འཚོལ་མི་དགོ་ཟེར་མས། རང་ཟ་རུང་ཟ་ཆོག་ཆོག་རོགས་ལུ་བྱིན་རུང་བྱིན་ཆོག་ཆོག་སྦེ་ཡོད་ཟེར་སླབ་མས། ཨ་ནི་མེད་ནི་འདི་གིས་ར་ད་རིས་ང་བཅས་ཕྱི་པའི་གི་དམག་འདི་ལུ་རེ་དགོ་མི་འདི་ཕྱི་པའི་གི་དམག་འདི་བསྐུལ་དགོ་མི་འདི་ར་ཨ་ནི་ཨིན་ཟེར་མས། དེ་འབད་ནི་འདི་གིས་ད་ཁྱོད་དེ་སྦེ་མ་བཞུགས་པར་ཏེ་དམག་གི་བསྐུལ་རྒྱ་འདི་ག་དེ་འབད་རུང་བཏང་བཀའ་དྲིན་བསྐྱང་གནང་ཟེར། ད་ཁྱོད་རའི་གི་རྟ་ཏེ་བྱ་རོག་ལྡིང་ཤེས་ཟེར་སླབ་དོ་མས། ད་ཨ་ནི་ཁ་ལུ་དེ་ལས་ཏེ་ཆིབས་ཁ་འདི་ཚུ་གཏད་དེ་གི་སྦེ་འབད་ཞིནམ་ད་དེ་ལས་ཏེ་ཧོར་ཕྱི་པའི་དམག་སྨར་ཁམས་གླིང་གི་དམག་འདི་དེ་ལས་ཏེ་ད་ཨ་ནི་སྦེ་ཐལ་བ་བརླག་ནི་གི་དོན་དག་ལུ་དེ་ལས་ཏེ་བྱོན་དགོ་ཟེར། ད་ཏེ་ཧོར་གྱི་ང་བཅས་ཧོར་གྱིས་ཕར་བལྟ་སྟེ་གི་སྦེ་ག་ནི་འབདཝ་མེད་ཟེར་སླབ་མས། ཁོ་གིས་གླིང་འདི་ཚུ་གིས་ར་ཚུར་བལྟ་སྟེ་གི་སྦེ་ད་ཨ་ནི་སྦེ་བརྒྱུད་འོངམ་ཨིན་ཟེར། ང་བཅས་ལུ་དོན་དག་ག་ནི་མེད་པར་དེ་ལས་ཏེ་ཧེ་ད་ཚུད་དེ་གི་སྦེ་ད་ཨ་ནི་སྦེ་འོངམ་ཨིན་ཟེར། ཧེ་མ་ཧོར་ཐེ་ཤིང་རྒྱལ་པོ་ཟེར་མི་འདི་ཡར་ཐབ་ལུ་དེ་ལས་ཏེ་ས་གོ་གིས་སྦེ་དེ་ལས་སྔར་སྲོལ་ས་གི་ཁྱད་པར་གྱིས་སྦེ་འབད་ཞིནམ་གླིང་གིས་ཧོར་ལུ་ཁྲལ་བཏབ་དགོ་དོ་མས། ས་ཁྲལ། ཨ་ནི་འདི་གླིང་གིས་བཏབ་མ་བཏུབ་པར་ས་ཁྲལ་བཅད་བཞག་སྟེ་གི་སྦེ་ཅིག་གླིང་གིས་ཏེ་ད་ཧོར་འཁོན་འཛིན་ཨ་ནི་སྦེ་བྱུང་བྱུངམ་ཨིན་ཟེར། དེ་ལས་ཏེ་དམག་འཁྲུག་དགོ། དེ་ལས་ཏེ་ཧོར་དང་གླིང་གི་བར་ན་ཀོ་ལུ་ལམ་འགྲུལ་ཕར་ཚུར་འགྱོ་ས་ཡོད་དོ་མས། ཨ་ནི་འདི་ཚུ་ད་ཨ་ནི་ལས་བཅད་དགོཔ་བྱུང་བྱུངམ་ཨིན་ཟེར། ད་ལོ་རྒྱུས་འདི་ཚུ་ཁོ་གིས་ཨ་ནི་སྦེ་སླབ་མས། ཨ་ནི་འབད་ནི་འདི་གིས་ང་བཅས་ཀྱིས་ཕར་ད་ཧེ་ད་ཚུད་དེ་གི་སྦེ་འགྱོ་འགྱོཝ་མེན་མས། དེ་ལས་ཁོང་གིས་སྦེ་ཚུར་བལྟ་སྟེ་གི་སྦེ་ཨ་ནི་སྦེ་འཐམ་ཚུད་འོངམ་ཨིན། ད་དེ་འབད་ནི་འདི་གིས་ད་ར་ཟུམ་རྒྱལ་པོ་ཁྱོད་དེ་སྦེ་མ་བཞུགས་པར་ད་དེ་ལས་ཏེ་ཨིན་ཅི་མིན་ཅི་ར་ཏེ་དམག་འདི་དྲངས་ཏེ་གི་སྦེ་ཏེ་བྱོན་དགོ་ཟེར། ག་དེམ་ཅིག་སྦེ་ཁྱོད་དེ་སྦེ་མ་བྱོན་བཟུམ་ཅིག་འབད་བ་ཅིན་ད་ཧོར་ནང་པའི་གི་རང་བཙན་འདི་རྒྱལ་ཁབ་འདི་ཏེ་ག་དེ་སྦེ་བརྟན་ཏོག་ཏོ་སྦེ་སྡོད་ག་རྩ་དང་སྤུ་ལས་ར་མི་ཤེས་པས་ཟེར། ད་མི་འདི་ཕོ་རྒནམ་ཡོད་ཚད་ཅིག་ད་ཧོར་གྱི་གླིང་གི་དམག་གིས་སྦེ་ཏེ་བསད་ད་ཡི་ཟེར་སླབ་མས། ད་གཞན་མི་གི་རྫོང་དང་དེ་ཚུ་ད་ཏེ་གླིང་གི་དམག་གིས་བཤིག་ཚར་དོ་ཟེར་སླབ་མས། ས་བའི་ནོར་རྫས་ག་ར་ད་འཕྱོག་འབག་ཚར་དོ་ཟེར། ད་ཤིང་ཡོད་ཚད་ཡར་སྐྱེས་པའི་གི་ཤིང་ཡོད་ཚད་རྩ་བ་སྐམ། མར་བབས་པའི་གི་ཆུ་ཡོད་ཚད་ག་ར་ཁ་དོག་འགྱུར། ད་དྲི་ཟ་གི་གྲོང་ཁྱེར་བཟུམ་སྦེ་ཐལ་སོ་ལོང་ལོང་ཅིག་ད་ཨ་ནི་སྦེ་བཟོ་དོ་ཟེར་མས། ད་ཨིན་རུང་ར་དཔོན་གུར་དཀར་རྒྱལཔོ་འདི་ཏེ་དེ་སྦེ་ཡོད་ཟེར་མས། ད་ཏེ་ཡུན་རིང་པ་ཅིན་ཏེ་དཔོན་གུར་དཀར་རྒྱལཔོ་རྒྱལ་གྱི་གསེར་གྱི་ནོར་བུ་བཟུམ་འདི་ཏེ་ད་ཏེ་ག་དེ་སྦེ་བཞུགས་ག་དེ་ལས་ཏེ་མི་ཤེས་པས་ཟེར་མས། ད་ལྟོ་བཟུམ་ཅིག་འབད་བ་ཅིན་ཏེ་ཁོ་ཏེ་རྒྱལ་གྱི་དཔོན་གྱི་གསེར་གྱི་ནོར་བུ་འདི་ཏེ་གུར་དཀར་ཏེ་སྐུ་རྒྱལཔོ་ཁོ་སྐུ་ཁམས་བཟང་ཏོག་ཏོ་སྦེ་ར་བཞུགས་ཡོད་ཟེར། དེ་གིས་དེ་ལས་ཁོ་རའི་གི་འོག་ལུ་གི་བློན་པོ་ཡང་དེ་ལས་ཏེ་ལེ་ཤ་མེད་ཟེར་ཅི་རུང་ར་དེ་ལས་ཏེ་བློན་པོ་གི་གྲལ་ཁ་ལས་བ་དུར་ཤན་པ་གི་གྲལ་ཁ་ལས་སྡིག་ཅན་ཤན་པ་དམར་པོ་འདི་གིས་གཅིག་ཟེར་སླབ་མས། སྟོབས་ཆེན་གླང་པོ་ཁྲ་འབར་འདི་གིས་གཉིས། དེ་ལས་ཐང་རྩེ་གཡུ་ཡི་འབྲུག་རྒྱལ་འདི་གིས་གསུམ། བ་དུར་ཁྱུང་ལ་སྨུག་པོ་འདི་གིས་བཞི། རི་བོའི་དཔལ་ལྡན་རྒྱལ་པོ་འདི་གིས་ལྔ། དེ་ལས་ཏེ་ས་སྦྱོར་དམག་དཔོན་ས་འབུམ་པའི་གི་མགར་བ་ཐང་རྙེད་འདི་གིས་དྲུག། ཟབ་འདི་ཨ་ནཱ་མིང་ཆེན་ཟེར་མི་འདི་གིས་བདུན། དེ་ལས་ཏེ་ཐང་མི་ཆེན་པ་དཀར་འབུམ་ཟེར་མི་འདི་གིས་བརྒྱད། དེ་ལས་རྒོད་པོ་ལྕགས་དང་སྔོན་མོ་ཟེར་མི་འདི་གིས་དགུ། མ་ས་མཐོན་པོ་རེ་རེ་ཟེར་མི་འདི་གིས་10། དེ་ལས་ཁྲ་ཤོ་ཨ་ནཱ་ཤེད་ཅན་ཟེར་མི་འདི་གིས་11། ལྕགས་ཚ་གར་མི་སྒེར་སྐྱེས་ཟེར་མི་འདི་གིས་དེ་ལས་ཏེ་13་ཨིན་ན། ཏེ་ང་ར་བློན་ཆུང་ཏི་ཁ་ཏེ་ཨ་ནི་རྩིསཔ་ད་ལུ་ང་བཅས་ད་བ་དུར་ཤན་པ་དྲག་ཁྲམ་དཔོན་བློན་པོ་ཨ་ནི་13་འདི་ཧང་ཇུ་ལུ་ཏེ་ཡོད་ཟེར་མས། ཨ་ནི་མ་གཏོགས་ཅིག་ལུ་གཞན་ཧོར་གྱི་བ་དུར་ཤན་པ་ཏེ་དྲག་ཁྲམ་དཔོན་འདི་ཚུ་ག་ར་ཐལ་བ་བརླག་ཚར་ཡི་ཟེར། ཧོར་གྱི་དམག་འདི་ཧོར་ནང་པ་ལུ་ཡོངས་སུ་རྫོགས་སྦེ་འབད་བ་ཅིན་ཧོར་འདི་དམག་སྣ་12་ལུ་དེ་ལས་ཏེ་དམག་ག་ར་བསྡོམས་ད་ལུ་དམག་འབུམ་14་ཡོད་ཟེར་མས། ཧོར་ལུ་དམག་ཙང་ཙ་གིས་ར་དམག་མི་ཙང་ཙ་གིས་ར། ད་ཨ་ནི་ནང་ལས་ད་དམག་འབུམ་གཅིག་དེ་ཅིག་མ་གཏོགས་ཅིག་ལུ་ད་དམག་ཡང་ག་ར་ཐལ་བ་བརླག་ཚར་ཡི་ཟེར། ད་ཨ་ནི་འབད་ནི་འདི་གིས་ང་བཅས་ཧོར་ནང་མི་གི་བསྟན་སྲིད་འདི་ད་རང་བཙན་འདི་དེ་ལས་ཏེ་མ་བརྟནམ་ཡར་སོ་ཡི་ཟེར། ཨ་ནི་ཅིག་ཁར་ལྷོད་སོ་ཡི་ཟེར། ད་ཧོར་ནང་མི་གི་རང་བཙན་འདི་མ་བརྟནམ་ཤོར་སོ་བཟུམ་ཅིག་འབད་བ་ཅིན་འདི་ད་ལྟོ་ལས་ར་ཆ་ར་ཆ་ཁྱབ་རྩ་མ་འགྲིགཔ་བཟུམ་ཅིག་འབད་བ་ཅིན་ཧོར་ཕྱི་པ་འདི་བདེ་ཏོག་ཏོ་སྦེ་སྡོད་ནི་ལུ་འདི་འགྱོ་ར་འོང་སྨ་རེ་ཟེར་སླབ་མས། གླིང་གིས་ཁྱེད་ཆ་ཁྱབ་སྦེ་བདེ་ཏོག་ཏོ་སྦེ་བཞག་ནི་འདི་ར་ཏེ་འགྱོ་ར་འོང་དགོ་ཟེར། གུར་དཀར་རྒྱལཔོ་འདི་མ་བཞུགས་བཟུམ་ཅིག་འབད་བ་ཅིན་ར་ཟུམ་རྒྱལཔོ་ཁྱོད་ར་གླིང་གིས་དེ་སྦེ་བཞག་དོ་ག་ཟེར། ཧོར་ཕྱི་པའི་གི་དཔོན་ཨིན་ཟེར། ཏེ་བཞག་མི་བཏུབ་འོང་སྨ་རེ་ཟེར། དོ་རུང་ང་དེ་སྦེ་ཞུཝ་ད་ལུ་ང་བཀའ་བློན་ཏི་ཁ་བློན་ཆུང་འདི་ཞུ་ནི་གི་སྤོབས་བཙོང་སྟེ་གི་སྦེ་ཁོ་གིས་གནམ་མེད་ས་མེད་ཁ་འདྲོག་སི་སི་སྦེ་ཨ་ནི་སྦེ་འོས་འབབ་མེད་པའི་གི་བློ་སླབ་མས་ཟེར། ཁྱོད་ཐུགས་རྗེ་མ་གནང་ཟེར། ང་གིས་ཞུ་མི་འདི་ལུ་ཨིན་ན་མེན་ན་ཁྱོད་བསམ་པ་འདི་བསམ་བློ་བཞི་གསུམ་བསྐོར་བློ་རྩེ་25བཀོད་དེ་གི་སྦེ་ཚར་ཅིག་བལྟ་ད་ཟེར། ད་མ་པ་འདི་སྲོག་འདི་བསོད་ནམས་ཟད་པའི་གི་མི་འདི་ལུ་རྒྱུ་ནོར་ལོངས་སྤྱོད་བསགས་ཏེ་གི་སྦེ་ཁུངས་ག་ནི་མེད་ཟེར་སླབ་མས། ཨ་ནི་སྲོག་འདི་བསོད་ནམས་ཟད་པའི་གི་མི་འདི་གིས་མདོར་བསྡུ་བ་ཅིན་མི་སེམས་ཆགས་དྲགས་མི་ལགཔ་དམ་དྲགས་འདི་གིས་ཨ་ནི་འདི་ལུ་སྲོག་འདི་བསོད་ནམས་དེ་ཚུན་ཚོད་ར་མེད་ཟེར་སླབ་མས། མི་ཚེ་འདི་ནང་ལུ་ཨ་ནི་གི་མི་འདི་གིས་ག་ཅི་འབད་འོང་ཟེར་སླབ་པ་ཅིན་རང་གི་རྒྱུ་ནོར་ལོངས་སྤྱོད་ཐོབ་ཚད་ཅིག་འདི་རང་གིས་བསགས་བཞག། ཨ་ནི་སྦེ་ར་འབད་འབད་དེ་འབདཝ་ད་ལུ་ལོངས་སྤྱོད་རནམ་ད་ར་ཟ་ནི་འདི་གཞན་གྱི་འདི་ར་ཟ་ནི་མནོ་བསམ་བཏང་། གཞན་གྱི་འདི་ར་ལོངས་སྤྱོད་ནི་གི་མནོ་བསམ་བཏང་སྡོད་མི་གི་མི་ཅིག་ཡོད་ཟེར་སླབ་མས། ཨ་ནི་མི་འདི་ལུ་སྲོག་འདི་བསོད་ནམས་མེད་པའི་གི་རྟགས་དང་མི་འདི་བསམ་པ་ངན་པའི་གི་རྟགས་ཨིན་ཟེར་སླབ་མས། ང་དེ་སྦེ་མེན་ཟེར་སླབ་མས། ད་ལྟོ་གི་ལཱ་འདི་དེ་སྦེ་མེན་སྨ་རེ་ཟེར་སླབ་མས། ཏེ་དེ་བཟུམ་སྦེ་ད་ནཱ་ལས་མར་ད་ལེ་ཤ་འདུག་ལགས། ད་ག་དེ་སྦེ་ཨིན་ཟེར་ཅི་རུང་ར་ད་ལཱ་དང་བྱ་བ་ད་འདི་ཚུ་ཏེ་ཨ་ནི་བཟུམ་གྱི་ཏེ་བྱ་བ་ངན་པ་དང་དཔེ་ངན་པ་འདི་ཚུ་ལེ་ཤ་འདུག། ད་འདི་ཚུ་ལེ་ཤ་སླབ་དགོཔ་མིན་འདུག་ལགས། ད་ང་བཅས་ཧོར་ཕྱི་པ་གཉིསཔོ་འདི་དེ་ལས་ཏེ་ཕྱི་ནང་གི་སྐྱིད་སྡུག་གཅིག་ཨིན་ཟེར། ཏེ་ཕྱི་ནང་གི་སྐྱིད་སྡུག་གཅིག་སྦེ་འབད་ནི་སྦེ་འབདཝ་ཨིན། ཧོར་ཕྱི་དང་ནང་གཉིསཔོ་འདི། ཏེ་གླིང་གི་དམག་འདི་ད་རེས་ཨ་ནི་སྦེ་ང་བཅས་ཧོར་ལུ་འོང་སྟེ་གི་སྦེ་དེ་ལས་ཏེ་ང་བཅས་ཧོར་ཕྱི་པའི་གི་དགྲ་སྦེ་དེ་ལས་ཏེ་ལངས་འོང་མི་གི་སྐབས་སུ་ལུ་ཏེ་ཅིག་ཧོར་ནང་ཕྱི་པ་འདི་ཚུ་གིས་ཁྱེད་ཀྱིས་སྣང་མེད་རྩིས་མེད་སྦེ་བཞག་པ་ཅིན་འདི་ཏེ་འདི་ཚུ་འབའ་དང་སྣ་ལས་རྒྱལཝ་ཨིན་པས། ཏེ་དེ་སྦེ་མཛད་ནི་མི་འོང་ཟེར་ཞུཝ་མས། ང་བཅས་ཧོར་ནང་པ་འདི་གིས་བལྟ་མ་ཚུགསཔ་བཟུམ་ཅིག་འབད་བ་ཅིན་ཁྱེད་ཧོར་ཕྱི་པ་འདི་ཚུ་སྒང་ཁ་ད་སྒང་ཁ་ཕྱག་ཡིན་གྱི་དར་ཅིག་བཟུམ་ཅིག་ར་ཨིན་སྨ་རེ་ཟེར་སླབ་མས། དང་དར་བཟུམ་ཅིག་ར་ཨིན་ཟེར་མས། རླུང་གིས་ག་ཏེ་ཁ་ཐུག་འབག་ནི་ཨིན་ན་རྩ་དང་སྤུ་ལས་ར་མི་ཤེས་གོ་འོ་ཟེར། ད་དེ་འབད་ནི་འདི་གིས་ང་གིས་མི་ཤེས་ལོ། ང་གིས་ཧ་མི་གོ་ལོ། ང་མི་འགྱོ་ལོ་ཟེར་ཡི་གི་ཨ་ནི་བཟུམ་མ་མཛད། དཔོན་ར་ཟུམ་རྒྱལ་པོ་ཁྱོད་ཀྱི་ཐུགས་ལུ་བཞག་ཟེར། ཨ་ནི་གི་བློ་དེ་བདེན་གཏམ་འདི་ཚུ་བཟང་། རང་གི་ཧོར་གྱི་རྒྱལ་ཁབ་འདི་ནང་ལུ་སྟབས་མ་བདེ་བའི་གི་ལོ་རྒྱུས་འདི་ཚུ་ཆ་ཚང་སྦེ་ཞིབ་ཆ་སྦེ་ཏེ་ཁོ་གིས་ཨ་ནི་སྦེ་བཤད་སླབ་ད་ལུ་ད་དེ་ལས་ཏེ་ར་ཟུམ་རྒྱལ་པོ་འདི་ཨ་ཙི་ཙི་དེ་ལས་ཏེ་མནོ་བསམ་བཏང་སྟེ་གི་སྦེ་འབད་ཞིནམ་དེ་ལས་ཏེ་ཧོར་གྱི་དམག་རྒྱབ་སྦེ་འགྱོ་ནི་གི་དེ་ལས་ཏེ་ཁ་བཟེད་ཅི་ཟེར་ཨིན་པས། ད་འགྱོ་ནི་གི་རྩིས་བཅད་རྐྱབ་ཨིན་པས་ཟེར། ར་ཟུམ་རྒྱལ་པོ་འདི་གིས་ཏེ་ཁ་བཟེདཔ་ཨིན་པས་ཟེར་ཨིན་པས་ལགས། ཏེ་ཨིན་རུང་ཁོ་གིས་དོ་རུང་གསུངས་པས། གཞན་དེ་བཞིན་ད་ང་བཅས་ར་ཟུམ་ཧོར་དང་གླིང་འཁྲུག་པའི་གི་སྐབས་ལུ་ང་བཅས་ཧོར་ཕྱི་པ་འདི་ལུ་ཞིམ་པའི་གི་ཟས་དཀའ་བའི་ལཱ་འདི་ཚུ་ག་ཅི་འབད་དགོཔ་ཅིག་མེད་ཟེར་སླབ་མས། ཁྱེད་ར་གཉིས་ཀྱི་སྟབས་མ་བདེཝ་ཨིན་པས། ང་བཅས་འདི་ལུ་ཅིག་དམག་འཁྲུག་པའི་སྐབས་སུ་ལུ་ང་བཅས་དགའ་བའི་ཟེར་ཞིམ་པའི་ཟས་ཟ་ནི་ཅིག་དང་སྡུག་པའི་ཟེར་སྡུག་པའི་གི་ལཱ་འབད་ནི་ཅིག་ག་ནི་འབད་དགོཔ་ཅིག་མིན་འདུག་ཟེར་མས། ཨིན་རུང་ར་ད་རེས་དཔོན་གུར་དཀར་རྒྱལཔོ་འདི་གི་ཏེ་གསུང་འཕྲིན་ཨིན་པས། བཀའ་ཨིན་པས། ཏེ་ཁོ་གི་བཀའ་དེ་ཏེ་བཅག་པ་ཅིན་ཏེ་ཨ་ཙི་ཙི་མི་བཏུབ་ནི་ཨིན་པས་ཟེར། ད་དེ་འབད་ནི་འདི་གིས་ད་ཞག་གསུམ་གྱི་ནང་འཁོད་ལུ་ཧོར་གུར་དཀར་རྒྱལཔོ་འདི་གི་བཀའ་འདི་བཅག་པ་ཅིན་ཨ་ཙི་མི་བཏུབ་ནི་མས་ཟེར་མས། དེ་འབདཝ་ད་ལུ་ཞག་གསུམ་གྱི་ནང་འཁོད་ལུ་དམག་འདི་ཨིན་ཅི་མིན་ཅི་ར་ཏེ་ཕར་འོང་དགོ་ཟེར་ད་ཨ་ནི་སྦེ་འདུག་ཟེར་མས། དེ་རང་འདི་ཨ་ཙི་ཙི་ལཱ་ཁག་འོང་ཟེར། ད་དེ་རང་འདི་ཏེ་དེ་ཚུན་ཚོད་ར་ཏེ་འབད་མི་ཚུགས་འོང་། ད་དེ་སྦེ་མེན་པར་སྦེ་ད་ཨ་ཙི་ཙི་ཧོར་ང་བཅས་དམག་འདི་ནང་ལས་དོ་རུང་དེ་ཚུ་ལུ་ར་ཏེ་འགྱོ་ནི་ཚུ་འགྱོ་ཆོག་ཆོག་མིན་འདུག། དེ་ནང་ལུ་ཏེ་དམག་གི་ཡར་བསྡུ་ནི་གི་བསྐུལ་ལྕག་ཏེ་དེ་ནང་གི་གསུང་གྲོས་ད་ཨ་ནི་བཟུམ་འབད་དགོ་པས་ཟེར། དེ་ནང་སྦོ་ལོགས་ཁར་སྦོ་ལོགས་ཁར་མེན་པས། ཏེ་སྡེ་ཤོག་ཁག་གསུམ་ཡོད། ཏེ་ཨ་ནི་གི་ས་ཨིན། ཏེ་མངའ་སྡེ་གསུམ་མས། ད་ཨ་ནི་གི་ས་འདི་ནང་གི་ཏེ་དམག་འདི་ཚུ་ལུ་བསྐུལ་ལྕག་བཏང་དགོ་པས། བསྐུལ་ལྕག་བཏང་དགོ་པས། དེ་དང་བསྟུན་ཏེ་སྦེ་གི་གྲ་སྒྲིག་རྐྱབ་དགོ་པས། ང་བཅས་ཨ་ཙི་ཙི་ལྷོད་བཏང་འོང་པ་ཅིན་ཏེ་བཏུབ་པས་མེན་ན་ཟེར། ད་ཨ་ནི་སྦེ་ར་ཟུམ་རྒྱལ་པོ་འདི་གིས་ད་ཨ་ནི་སྦེ་གསུངམ་ད་ལུ་དོ་རུང་ཏེ་བཀའ་བློན་ཏི་ཁ་བློན་ཆུང་འདི་གིས་སླབ་ཨིན་ཟེར་སླབ་མས། ད་དེ་སྦེ་ད་སྤུ་ལས་ར་མི་བཏུབ་ཟེར། ང་བཅས་ཧོར་གྱི་དམག་དང་གླིང་གི་དམག་འདི་ཚུ་ཧེ་མ་ག་དེ་སྦེ་འཐབ་འཐབ་ཨིན་ན་ཨ་ནི་འཐབ་པའི་གི་ལོ་རྒྱུས། ད་དེ་ལས་ཏེ་གླིང་གི་ཧོར་གྱི་རྟ་ནོར་ར་ལུག་འདི་ཚུ་ག་ར་བསད་བཏུབ་བསད་ཟ་བསད་མ་བཏུབ་ཁོང་ར་བགོ་བཤའ་རྐྱབ། ད་ཨ་ནི་སྦེ་འབད་བའི་གི་ལོ་རྒྱུས། དེ་ལས་ཏེ་ད་ཏེ་ཐབས་ར་མེད་པར་ཨ་ནི་སྦེ་ ཏེ་སེང་ལྕམ་འདི་གིས་དེ་ལས་ཏེ་ཐབས་ཤེས་ཅིག་སྟོན་ཏེ་གི་སྦེ་ཞག་བདུན་གྱི་ནང་འཁོད་ལུ་དམག་མ་རྐྱབ་པར་སྦེ་ཨ་ནེམ་ཅིག་སྦེ་དུས་ཚོད་ཡོད་ཟེར། ཨ་ནི་གི་ནང་ན་ལུ་ཏེ་ཕར་མ་ལྷོདཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཧོར་གྱི་འདི་ཏེ་ད་ཕམ་ར་ངེས་གཏན་ཨིན་པས་ཟེར། དེ་འབད་ནི་འདི་གིས་ད་ཧོར་ཕྱི་པའི་གི་དམག་འདི་ཞག་གསུམ་གྱི་ནང་འཁོད་ལུ་ཨིན་ཅི་མིན་ཅི་ར་ཕར་ལུ་མ་ལྷོད་པར་ཐབས་ར་མེད་ཟེར། ཨ་ནི་གི་ལོ་རྒྱུས་འདི་ཚུ་རྒྱས་ཤིང་རྒྱས་པ་སྦེ་ཏེ་བཤད་དེ་གི་སྦེ་དེ་གི་ནང་དུ་ཉིད་ལས་ཞག་གསུམ་གྱི་ནང་འཁོད་ལུ་ང་བཅས་ཧོར་ཕྱི་ནང་པ་དང་ཕྱི་ཧོར་ཕྱི་པ་གཉིས་ཀྱི་དམག་དང་དམག་དཔོན་འདི་ཚུ་གཅིག་གིས་གཅིག་ནང་ལུ་རྩིས་སྤྲོད་རྐྱབ་སྟེ་གི་སྦེ་དེ་ལས་ཏེ་ག་གིས་ག་དམག་དཔོན་ག་དེ་སྦེ་འབད་ནི་ཨིན་ན་ག་གི་འོག་ལས་ག་དེ་སྦེ་འབད་ནི་ཨིན་ན་ཨ་ནི་འདི་ཚུ་ཀྲིག་ཀྲི་སྦེ་མ་འབད་བ་ཅིན་ད་མཐའ་མའི་གི་བྱ་བ་ལུ་ཐུག་ར་ཐུག་སྲིད་ཟེར་མི་གི་ལོ་རྒྱུས་འདི་ཚུ་ལོག་ཅི་ལོག་ཅི་སྦེ་ཨ་ནི་སྦེ་བཤད་པ་རྐྱབ་སྟེ་གི་སྦེ་ཞུཝ་ད་ལུ་ཏེ་ར་ཟུམ་རྒྱལ་པོ་འདི་གིས་ཏེ་མནོ་བསམ་བཏང་ཡི་ཟེར་མས། ད་དེ་སྦེ་ར་འབད་ནི་འདི་ཏེ་ཟེར་ཞིནམ་ད་ལྷོད་དེ་གི་སྦེ་བློ་ལྷོད་ཏོག་ཏོ་སྦེ་འཆར་གཞི་བརྩམས། དེ་ལས་དེ་སྦེ་འབད་སྡོད་ཐབས་འདི་རྩ་དང་སྤུ་ལས་ར་མིན་འདུག་ཟེར། ད་ཏེ་ཚབ་ཚབ་རིག་རིག་གི་ལཱ་ཨིན་མས། ཚབ་ཚབ་རིག་རིག་སྦེ་འབད་དགོ་པས་ཟེར་བ་ཅིན་ཡ་ཡ། དེ་ནི་བཏུབ་པས་བཏུབ་པས། ད་ཁྱོད་ཀྱིས་ལོག་ཅི་ར་སླབ་དོ་མས། གུར་དཀར་རྒྱལ་པོའི་གི་བཀའ་ཨིན་པས། ད་དེ་སྦེ་མ་འབད་བར་ཏེ་ཐབས་ར་མིན་འདུག་ཟེར་ཞིནམ་ད་དེ་ནི་དེ་སྦེ་འབད་བ་ཅིན་ད་ཁོ་གིས་དེ་ལས་ཏེ་བསྐུལ་ལྕག་དེ་སྦེ་བཏང་ཡི་ཟེར་ཨིན་པས་ལགས། ད་ཡར་ཕུ་གི་ཁ་ཐུག་ལུ་དེ་ལས་གློག་ཤོག་དམར་པོ་ཟེར་ཡོད་དོ་མས། ཨ་ནི་ཁོ་རའི་གི་འོག་ལས་ཨ་ནི་གི་རུ་ཁག་ཡོད། དམག་འབུམ་སྦེ་ཡོད་དོ་མས། ཨ་ནི་ཁག་ཅིག་ཡོད་ཟེར། ད་མར་མཇུག་ལུ་དེ་ལས་ཏེ་ཤ་བ་ཐལ་མགོ་ཟེར་མི་གི་སྡེ་ཚན་ཅིག་ཡོད་ཟེར། ཨ་ནི་རྣམས་རིམ་པ་བཞིན་དུ་ཚུར་བསྐུལ་ཟེར། ད་དེ་ལས་ཏེ་ཡར་ཕུ་དང་མདའ་འདི་ལུ་ཏེ་མདའ་བཏང་ནི་གི་དོན་དག་ལས་དམག་བསྐུལ་ནི་གི་དོན་དག་ལས་ད་ཏེ་ཁོ་གིས་དེ་ལས་ཏེ་ཡི་གུ་བཀལ་དགོ་ཟེར་ཡི་གུ། དེ་ལས་བང་ཆེན་བཏང་དགོ་ཟེར་བང་ཆེན་བཏང་སྟེ་གི་སྦེ་ཉིནམ་ནངས་པ་དང་གནངས་ཚེ་གི་ནང་འཁོད་ར་དམག་འདི་ནང་ལུ་གཅིག་ཁར་ལུ་འཛོམས་སྡོད་དགོཔ་མིན་འདུག། རང་རང་སོ་སོ་གི་ས་གོ་ནང་ལས་དམག་འདི་ཚུ་རང་རང་སོ་སོ་ར་དེ་ལས་ལམ་འགྱོ་ས་ཡོད་དོ་མས། ཧོར་ཕྱི་པ་གི་ནང་པ་གི་ཁ་ཐུག་ལུ། ད་ཨ་ནི་ནང་ལུ་ཏེ་སོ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 ་ལས་འོངམ་ད་ལུ་ཡར་བྱི་རིལ་རྔམ་ཆེན་ཟེར་མི་གི་རི་ཅིག་ཡོད་ཟེར་མས། ཨ་ནི་རི་འདི་གི་དེ་ལས་མར་རྩ་བ་ལུ་ཐང་ཡོད་ཟེར་མས། ཨ་ནི་ནང་ལུ་ང་བཅས་ག་ར་གཅིག་ཁར་ལུ་གནངས་ཚེ་གཅིག་ཁར་འཛོམས་ནི་སྦེ་ཨིན་ཟེར། དེ་བཞིན་འབད་བ་ཅིན་ཏེ་དང་པ་གཅིག་ཁར་འཛོམས། དེ་ལས་ཡར་ཁོ་གི་སྐུ་མདུན་འཛོམས། ཨ་ནི་སྦེ་འབད་དགོ་དོ་མས། དེ་ལས་གྱེས་འགྱོ་དོ་སྦེ། དེ་སྦེ་མེན་པར་ད་རང་རང་སོ་སོ་གི་ས་གོ་ནང་ལས་རང་རང་སོ་སོ་གི་དཔོན་འདི་ཚུ་གིས་འཁྱིད་དེ་གི་སྦེ་ཏེ་རང་རང་སོ་སོའི་ས་གོ་ནང་ལས་ཕར་ལམ་འགྱོ་ཞིན་ན་སྦེ་ག་ར་ཨ་ནི་ཏེ་བྱི་རིལ་རྔམ་ཆེན་ཟེར་མི་འདི་ནང་ལུ་འཛོམས་ནི་ཨིན་ཟེར། ད་ཨ་ནཱ་ལས་འཛོམས་ཞིན་ན་སྦེ་ད་ཨ་ནཱ་ལས་ལོ་རྒྱུས་འདི་ཚུ་སླབ་སྦེ་དེ་ལས་ཏེ་ཧོར་ལུ་འགྱོ་ནི་གི་དུས་ཚོད་ད་ཨ་ནི་སྦེ་འབད་གེ་ཟེར་གྱི་ལོ་རྒྱུས་དང་དེ་ལས་ཏེ་དམག་གི་བཀོད་ཁྱབ་གཞན་དང་གཞན་གྱི་ལོ་རྒྱུས་འབད་ནི་གི་དོན་དག་ལུ་དེ་ལས་ཏེ་ར་ཟུམ་རྒྱལ་པོ་འདི་གིས་གླུ་ཅིག་བཏང་ཡི་ཟེར་ཨིན་མས་ལགས། དམག་གི་འགྲོ་ལུགས། ཨ་ནཱ་བཞག་གེ་ལགས། ལགས་སོ། བཀའ་དྲིན་ཆེ།